ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དཔོན་གེ་སར་རྒྱལཔོ་འདི་ད་བདུད་ཀླུ་བཙན་འདི་གི་ཕོ་བྲང་ནང་ལས་སྦེ་རིམ་པ་བཞིན་དུ་བྱོན་ཏེ་གི་སྦེ་ཏེ་ཉིན་ཞག་ལྔ་དེ་ཅིག་གི་མཚམས་ལུ་ད་དཔའ་མོ་ཨ་སྟག་ཀླུ་མོ་ཟེར་ཨ་ནི་གི་ས་གོ་ནང་ལུ་ལྷོད་ཅི་ཟེར་ཏེ་ཁ་ཙ་ཨ་ནི་ཁར་བཞག་ཡི་སྨོ་ལགས། ད་གེ་སར་རྒྱལཔོ་འདི་གིས་ཏེ་མོ་གི་ཐགས་འཐག་ས་གི་ཏེ་ཐགས་ཨ་ནི་གི་སྦོ་ལོགས་ཁ་ལུ་ལྷོདཔ་ད་ལུ་དེ་ལས་ཏེ་མོ་ཡང་ཏེ་ཁ་ཙ་ཡར་ལས་ཞུ་དོ་བཟུམ་སྦེ་མནོ་བསམ་ཅིག་ཨ་ཙི་ཙི་འགྱུར་བཅོས་འགྱོ་ཞིན་ན་སྦེ་ད་དེ་ཚུ་ནང་ལུ་ད་ང་བཅས་ར་གི་ད་རྫོང་ཁ་ནང་ལུ་ཐད་ཀར་བཟུམ་ཅིག་འབད་བ་ཅིན་ཏེ་ག་ར་ཁ་གསལ་མི་གསལ་གྱི་ཏེ་ལོ་རྒྱུས་ཨིན་པས་ལགས། ཏེ་དཔོན་གེ་སར་རྒྱལཔོ་འདི་གིས་དང་པ་དང་པ་བྱོནམ་ད་ལུ་མེ་བཟའ་འབུམ་སྐྱིད་དང་མ་ཕྱད་པའི་གི་ཧེ་མ་ལུ་ཏེ་མོ་དང་ཕྱད་ཕྱདཔ་ཨིན་པས་ལགས། དེ་ལས་ལམ་ཁ་ལུ་མོ་དང་ཕྱད་ཞིན་ན་སྦེ་དེ་ལས་མོ་དང་གཅིག་ཁར་ལུ་ཆ་རོགས་བསྡོམས་ཏེ་གི་སྦེ་ཏེ་དེ་ནང་ལས་ཀྱི་བདུདམོ་དེ་ལས་ཏེ་ལམ་ཁ་གི་བར་ཆད་ཀྱི་བདུདམོ་སྤུན་དགུ་ད་ཨ་ནི་འདི་ཚུ་ཏེ་མོ་གི་གྲོགས་རམ་ལུ་བརྟེན་ཞིན་ན་སྦེ་དེ་ལས་ཏེ་བསྒྲལ་འགྱོཝ་ཨིན་པས་པ། དེ་ལས་ཏེ་གེ་སར་རྒྱལཔོ་འདི་ཏེ་མོ་དང་གཅིག་ཁར་ལུ་ཏེ་གཅིག་ཁར་ལུ་ཏེ་བསྡོམས་སྡོད་སྡོདཔ་ཨིན་པའི་གི་ལོ་རྒྱུས་ཨིན་པས། ད་མར་ལས་སྦེ་དེ་ལས་ཏེ་ཡར་བྱང་ལུ་ལྷོད་བདུད་ཀླུ་བཙན་འདི་བཏུལཝ་ད་ལུ་ཏེ་མེ་བཟའ་འབུམ་སྐྱིད་འདི་དང་གཅིག་ཁར་ལུ་ལྟོ་ཚང་བསྡོམས། ཏེ་མེ་བཟའ་འབུམ་སྐྱིད་འདི་གི་གྲོགས་རམ་ལུ་བརྟེན་ཞིན་ན་སྦེ་བདུད་ཀླུ་བཙན་འདི་བཏུལ་བཏུལཝ་སྦེ་འདུག་པ་ཏེ། ད་ཨ་ནི་བདུད་ཀླུ་བཙན་དང་གཅིག་ཁར་ལུ་བདུད་ཀླུ་བཙན་འདི་བཏུལ་སྦེ་དེ་ལས་དེ་གི་ཤུལ་བདའ་སྟེ་གི་སྦེ་ཏེ་གེ་སར་རྒྱལཔོ་འདི་གིས་ལོ་གསུམ་དང་བཞི་ཏེ་མེ་བཟའ་འབུམ་སྐྱིད་འདི་དང་གཅིག་ཁར་ལུ་དེ་ལས་སྡོདཔ་ད་ལུ་ཏེ་མོ་གི་སེམས་ཁ་ལུ་ཡང་དེ་ལས་ཏེ་ན་ཟུག་ཡོད་དོ་ཨིནམ་འོང་ནི་མས་ཟུག། ཏེ་གེ་སར་རྒྱལཔོ་འདི་གིས་མོ་དང་གཅིག་ཁར་ལུ་ཏེ་མ་སྡོད་པར་ཏེ་མེ་བཟའ་འབུམ་སྐྱིད་འདི་དང་གཅིག་ཁར་སྡོད་ད་ནི་འདི་གིས་ད་སེང་ལྕམ་གྱི་སེམས་ཁ་ལུ་ཡང་སེང་ལྕམ་འདི་གི་སེམས་ཁ་ལུ་ཡང་གེ་སར་རྒྱལཔོ་འདི་གིས་དེ་ལས་ཏེ་སྟབས་མ་བདེཝ་ཅིག་བཀལ་ད་ཡི་སྨོ་ཤིག་ལགས། ད་ཨ་ནི་སྦེ་ང་བཅས་ར་འཇིག་རྟེན་ནང་ལུ་ཏེ་ཕོ་རྒས་འདི་ཚུ་གིས་ཚོང་ལུ་འགྱོཝ་ད་ཇག་ལུ་འགྱོཝ་ད་ལུ་བྱེ་བཅད་པར་འགྱོཝ་ད་ལུ་ད་ཨ་ནི་སྦེ་འབད་ནི་འདི་གིས་ཨམ་སྲུ་འདི་ཚུ་ལུ་སྟབས་མ་བདེཝ་ག་དེམ་ཅིག་བཟོཝ་ཨིན་ན་ཟེར་མི་གི་ལོ་རྒྱུས་འདི་ཚུ་ཏེ་ཐོནམ་ཨིན་པས། ཏེ་ང་བཅས་ར་མི་ལུ་འདི་ཕར་བཞག་མི་མ་ཡིན་ལུ་ཡང་ད་ཨ་ནི་བཟུམ་གྱི་དཀའ་ངལ་ཐོན་དོ་ཨིན་པས་ཏེ། ཏེ་མ་པ་ད་ལྟོ་ནཱ་གི་ཨ་སྟག་ཀླུ་མོ་ཟེར་མི་འདི་དེ་ལས་ད་ཡར་ཨ་ནི་སྦེ་སྡོདཔ་འོངམ་དེ་འབདཝ་ད་ལུ་མོ་ཕྱི་ལྟར་ན་འདི་མི་གི་སྣང་བ་སྦེ་ར་འདུག་པ་སྨོ། མེ་བཟའ་འབུམ་སྐྱིད་ལོ་ཟེར་མི་ཚུ། ཏེ་ཁོང་ཡང་ཨ་ནི་སྦེ་ཧེ་མ་ངོ་མ་སྐྱེ་ང་ལས་བདུད་སྦེ་སྐྱེ་དགོ་མི་མེད་པར་མི་སྦེ་འབད་ཞིན་ན་སྦེ་དེ་ལས་ཨ་ནི་བདུད་ཀླུ་བཙན་དང་དེ་ཚུ་གིས་དེ་ལས་ཏེ་བདུད་ཀྱི་གཡུས་ཁ་ལུ་འཁྱིད་འགྱོ་སྦེ་དེ་ལས་ཨ་ནི་སྦེ་ལོ་ཡུན་རིངམོའི་སྒང་ལས་དེ་ལས་བདུད་ཀྱི་རྣམ་པ་སྦེ་ཏེ་ཨ་ནི་སྦེ་འགྱོཝ་ཨིན་པས། དེ་གི་ནང་དོན་ཉིད་ལས་ཁོང་འདི་ཏེ་མཁའ་འགྲོ་མ་གི་སྤྲུལ་པ་ཙང་ཙང་ཨིན་པས། ག་དེ་སྦེ་ཨིན་རུང་ར་ཏེ་ཨ་སྟག་ཀླུ་མོ་འདི་ལུ་ཡང་ད་ཨ་ནི་བཟུམ་གྱི་སེམས་ཁར་སྟབས་མ་བདེཝ་ཅིག་ཡོད་དེ་གིས་སྦེ་ཏེ་བསྒྲལ་བཏང་ནི་ཨིན་ཟེརཝ་ད་ལུ་ཏེ་གེ་སར་རྒྱལཔོ་འདི་གིས་ཐེ་ཚོམ་ག་ནི་མེད་པར་སྦེ་མོ་གི་ཐགས་འཐག་ས་གི་སྦོ་ལོགས་ཁར་སོང་སྦེ་ཏེ་དེ་ནང་ལུ་མོ་གི་འོག་ལས་ཏེ་མོ་གི་བྱ་རོགས་བཟུམ་སྦེ་ལཱ་འབད་མི་བཟུམ་སྦེ་མོ་གི་གཡོགམོ་དེ་ལས་ཏེ་མིའི་བུམོ་མི་གི་བུམོ་ར་ཨིན་པས་ཟེར་མས། བུམོ་15་དེ་ཅིག་ད་ཨ་ནི་སྐུདཔ་ཁལ་སྐུདཔ་སྒྲིལ་ཏེ་ཨ་ནི་སྦེ་འདུག་ཟེར་ཨིན་མས། ཏེ་གེ་སར་རྒྱལཔོ་འདི་གིས་ཁོང་ཆ་ཁྱབ་ལུ་ག་ལས་ཁྱེད་ཀྱི་དཔོན་ཁྱེད་ཀྱི་ཨ་ཞེ་འདི་ག་ཏེ་ཡར་སོ་ཡི་ཟེར། མོ་ད་ལྟོ་ག་ཅི་མཛད་དེ་ཟེར་ཨ་ནི་བཟུམ་སྦེ་གསུངམ་ད་ལུ་དེ་ལས་བུམོ་ཅིག་གིས་ཏེ་ནང་ན་འགྱོ་བལྟཝ་ད་འབད་བ་ཅིན་ཏེ་ཨ་ནི་ཨ་སྟག་ཀླུ་མོ་འདི་མོ་རའི་གི་ལྕགས་ཀྱི་གཞུ་འདི་འཐུ་སྦེ་དེ་ལས་གཞུ་འདི་བཀུག་ད་གཞུ་འདི་འཐེན་ད་ད་ཨ་ནི་སྦེ་འབད་དེ་ཟེར་ཨིན་པས་ལགས། ད་ཏེ་གཞུ་འདི་བཀུག་པའི་གི་ཤུགས་ཀྱིས་སྦེ་དེ་ལས་ཏེ་ཨ་ནི་གི་བུམོ་འདི་ཏེ་འགྱེལ་ས་ས་ཅིག་འབད་ཡི་ཟེར་ཨིན་པས་ལགས། མོ་གི་གཞུ་གི་ཤུགས་ཀྱིས་ལོ་རྒྱུས་སླབ་མི་དགོ་པས་ཟེར་ཨིན་པས་ལགས། ད་ཨ་ནི་སྦེ་མོ་ཡང་དེ་ལས་ཚ་ཉེ་སྟོན་ཏེ་ཁོང་ཡང་འདྲོག་ར་འདྲོག་དོ་མས། ཏེ་ཚ་ཉེ་སྟོན་ཚུར་ཐོན་སྦེ་མོ་གིས་གེ་སར་རྒྱལཔོ་ལུ་ཏེ་དེ་སྦེ་ཞུ་ཡི་ཟེར་ཨིན་པས་ལགས། ད་ང་བཅས་རའི་གི་དཔོན་འདི་ད་ཨ་ནི་སྦེ་བཞུགས་ནུག་ཟེར། ལྕགས་ཀྱི་གཞུ་འདི་འཐེན་ཨ་ནི་སྦེ་དེ་ཁ་ལུ་མདའ་བཀལ་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཏེ་ཆ་ཚང་སྦེ་མོ་གིས་གེ་སར་རྒྱལཔོ་ལུ་ཞུཝ་ད་ལུ་དེ་ལས་གེ་སར་རྒྱལཔོ་འདི་གིས་དེ་འཕྲོ་ལས་ར་དེ་ལས་ཏེ་རྟ་རྐྱང་རྒོད་འདི་གི་རྟ་རྐྱང་རྒོད་འདི་གི་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་ཤ་ཐག་ཐིའུ་འདི་ཁ་ལུ་འཐེན་མི་ཤུལ་དེ་ལས་ཏེ་རྟ་རྐྱང་རྒོད་ཀྱི་རྟ་གི་ནང་ལས་མར་ལུ་ཏེ་བཏགས་ཏེ་ཡོད་དོ་མས། ད་ཨ་ནཱ་ལུ་གསེར་ཨིན་ཟེར་མས། ང་བཅས་ར་གི་འབད་བ་ཅིན་གླ་ཆུམ། ད་ཨ་ནི་གླ་ཆུམ་གྱི་རླིག་པ་འདི་ད་གླ་ཆུམ་གྱི་དེ་ལས་མར་ལས་ཀྱི་ཏེ་བཏོག་ཞིན་ན་ ཏེ་ད་རླིག་པ་ཟེར་ཧིབ་ཏོ་འདི་ཨིན་མས་ལགས། ད་ཨ་ནི་ཏོ་འདི་གིས་སྦེ་དང་ཕུ་ཨ་ནི་ནང་ལུ་བླུགས་བཞག་པའི་གི་གསེར་ཡོད་དོ་མས། གསེར་འདི་ཚུ་ད་ཨ་ནི་ལྟེམ་ལྟེ་གང་ཡོད་པའི་ཟེར་ཨིན་པས་ལགས། ད་ཨ་ནི་འདི་ཏེ་གེ་སར་རྒྱལཔོ་འདི་གིས་ཨ་ནི་ཚ་ངེས་བཏོན་ཏེ་གི་སྦེ་དེ་ལས་ཏེ་རྟ་རྐྱང་གི་ཁ་ལས་ཨ་ནི་འདི་སྐད་ཅུ་འདི་ཚུར་བཏོག་སྦེ་ཞིནམ་དེ་ལས་ཏེ་ཨ་ནཱ་གི་མོ་ཐག་འཐག་སའི་གི་ས་གོ་འདི་ནང་ལུ་ཐག་བཤིག་སྟེ་ཁ་ལུ་མར་ལུ་གསེར་ཨ་ནི་སྒམ་འདི་ཏེ་ཚ་ངེས་བཏོན་ཏེ་ཁ་ལུ་དེ་ལས་ཏེ་བཏོག་བཞག་སྦེ་འབད་ཞིནམ་ཁོ་ར་དེ་འཕྲོ་ལས་ར་མདའ་གིས་མ་ལྷོདཔ་ཅིག་ཁ་ལུ་ད་ཨ་ནི་མོ་གི་མདའ་འདི་གིས་མི་ལྷོད་མནོ་བའི་གི་ས་གོ་འདི་ནང་ལུ་དེ་ལས་ཏེ་བྱོན་སྦེ་རྟ་རྒྱུག་བཏང་ཨ་ཕི་ནང་བྱོན་སྦེ་ཕར་ལས་ལོག་སྟེ་གི་སྦེ་རྟ་ཁ་ཚུར་ད་བསྒོར་ཏེ་གི་སྦེ་དེ་ལས་ཏེ་ཞལ་ཚུར་ད་བསྒྱུར་ཏེ་གི་སྦེ་འབད་ཞིནམ་བལྟ་སྡོད་ཅི་ཟེར་ཨིན་པས་ལགས། ཨ་རྟ་ཀླུ་མོ་ཟེར་འབོ་ཞིནམ་སྦེ་ཏེ་ཁྱོད་ཚུར་བལྟ་ཤིག་ཟེར་སླབ་སྦེ་ཏེ་ཨ་ནི་སྦེ་ཨ་ཕི་ནང་ལས་ཚུར་ད་འགྱིམ་སྡོད་ཅི་ཟེར་ཨིན་པས་ལགས། ཏེ་ཨ་ཕར་ལས་སྐད་རྐྱབ་སྟེ་གི་སྦེ་ཏེ་མོ་གི་མིང་ངོ་མ་འདི་དེ་ལས་ཏེ་མཛེས་ལྡན་ཀུ་ཤ་ན་ཟེར་སླབ་མས་པ་ལགས། ཏེ་ཨ་རྟ་ཀླུ་མོ་ཟེར་མི་འདི་བདུད་ཀྱི་མིང་ཨིན་མས་སྨོ་ཤིག་ལགས། ཨ་རྟ་ཀླུ་མོ་ཟེར་མི་འདི་ཏེ་ཨ་ནི་བདུད་ཀྱི་རྒྱལ་པོ་བྱ་ཁྱུང་དཀར་ནག་ཟེར་མི་འདི་གིས་བཏགས་བཏགསཔ་མས་པ། མོ་རའི་མིང་ངོ་མ་འདི་ཏེ་མཛེས་ལྡན་ཀུ་ཤ་ན་ཟེར་སླབ་ཨིན་ཟེར་མས། ཏེ་ཨ་ནི་གེ་སར་རྒྱལཔོ་གིས་ཨ་ནི་སྦེ་དེ་ལས་ཏེ་མཛེས་ལྡན་ཀུ་ཤ་ན་ཟེར་སྐད་རྐྱབ་འབོ་ཞིནམ་སྦེ་འབདཝ་ད་ལུ་ཏེ་མོ་ཡང་ནཱ་ལས་ཕར་ད་མོ་གི་མགུ་ཅུང་གི་གསེར་གུ་བཟུམ་ཅིག་གི་ནང་ལས་ཕར་ཏེ་ཧོ་ཁུ་ཅིག་ནང་ལས་ཕར་ཧད་དེ་གི་སྦེ་བལྟ་དོ་ཨིན་ཟེར་མས། ད་ཨ་ནི་འབདཝ་ད་ལུ་གེ་སར་རྒྱལཔོ་འདི་གིས་ནཱ་ལས་ཕར་བལྟ་སྟེ་གི་སྦེ་ཏེ་དེ་སྦེ་གསུངས་ཡི་ཟེར་མས། ཡ་ནཱ་ཉན་ད་ཟེར། མཛེས་ལྡན་ཀུ་ཤ་ན་ཁྱོད་ཟེར། ཁྱོད་བུམོ་ཁྱོད་ཟེར་སླབ་མས་ལགས། དགའ་བའི་གི་དུས་ཚོད་ནང་གི་སྙིང་གི་གྲོགས་བཟང་ཨིན་པས་ཟེར་སླབ་མས་ལགས། དགའ་བའི་སྐབས་ལུ་ཁྱོད་དོན་ཧིང་སྟོན་བྱིན་ས་ས་སྦེ་སེམས་དགའ་བའི་དུས་ཀྱི་ངེ་གི་སྙིང་གི་གྲོགས་བཟང་མ་ཟེར་སླབ་མས། ཁྱོད་གྲོགས་བཟང་ལགས་ཟེར་སླབ་མས། ཁྲོ་དུས་སུ་སོ་མར་གཏོང་ཕོད་མ་ཟེར་སླབ་མས། ད་རེས་ཁྱོད་ཙིགཔ་ཟ་བའི་སྐབས་ལུ་སོ་གཅོད་འོང་ནི་མས་སྨོ་ཟེར། ཁྱོད་རའི་གི་ང་བཅས་ར་བཟུམ་ཅིག་འབད་བ་ཅིན་ད་དགའ་བའི་གི་ཆ་རོགས་ཨ་རོགས་ག་ར་ཨིན་མས། དགའ་བའི་སྐབས་ལུ་ཨ་ནི་སྦེ་སྙིང་གྲོགས་སྦེ་ཙིགཔ་ཟ་བའི་སྐབས་ལུ་སོ་ཁྱོད་རའི་གི་སོ་བཏང་རོགས་ཀྱི་སོ་ཨ་ནི་སྦེ་གཅོད་འོང་མི་གི་བུམོ་ཁྱོད་ཟེར་སླབ་མས་ལགས། བུམོ་ཁྱོད་ལུ་ཁྲེལ་དང་ངོ་ཚ་ཟེར་མི་འདི་ཨ་ནེམ་ཅིག་ལུ་གིས་མེདཔ་འདྲས་སྨོ་ཟེར། ང་གེ་སར་རྒྱལཔོ་ཁྱོད་ལུ་ཨ་ནེམ་ཅིག་མེད་པ་ཅིན་ད་ང་གེ་སར་རྒྱལཔོ་ལོག་འགྱོ་དོ་སྨ་རེ་ཟེར། ད་ང་ཡང་ལོག་འགྱོ་དོ་ཟེར། ད་ཁྱོད་དང་ང་དུས་ནམ་ཡང་ཞལ་མཇལ་ནི་གི་དུས་ཚོད་མེད་སྨ་རེ་ཟེར། ཁྱོད་དང་ང་ནམ་ཡང་མི་མཇལ་འོང་སྨ་རེ་ཟེར། ཨ་ནི་སྦེ་ལོ་རྒྱུས་འདི་ཚུ་ཨ་ནི་སྦེ་སླབ་སྦེ་ཡོད་ཤུལ་ཏེ་ཆིབས་འདི་ཁ་འདི་ཕར་ད་བསྒྱུར་ཡོད་ཤུལ་ཏེ་ལོག་འགྱོ་བྱོན་ནི་སྦེ་ཨིན་ཟེར་ཨིན་མས་ལགས། ཏེ་དེ་གི་སྐབས་ལུ་ཏེ་མོ་ཡང་ནང་སེམས་ཁོག་ལས་འདི་ཏེ་གེ་སར་རྒྱལཔོ་འདི་ལུ་སེམས་མ་ཚུགསཔ་ཅིག་ཡོད་དོ་ཨིན་པས། ཏེ་ཕྱི་ཁ་ལུ་ཏེ་ཁྲོ་བའི་གི་རྣམ་འགྱུར་ཅིག་སྟོན། གཞན་གྱི་གདོང་ཁ་ལུ་ཏེ་ཕྲང་ཕྲང་ས་ར་ས་ཨ་ནི་སྦེ་སླབ་ད་པ་ཅིན་རོགས་ཀྱིས་རང་ཁུངས་མི་འོང་ཟེར་མིན་འདུག་ཟེར་སླབ་འོང་ཟེར་མནོ་སྟེ་གི་སྦེ་དེ་ལས་ཏེ་མོ་གིས་ཨ་ཙི་ཙི་ཏེ་ང་བཅས་ར་རྫོང་ཁ་ནང་འབད་བ་ཅིན་སྤུ་ཙིང་ཙིང་སྦེ་ཨིན་པས། ཏེ་ཨ་ཙི་ཙི་ཁམས་བཙོང་མི་གི་ཚུལ་ཅིག་སྟོན་ཏེ་ཨིན་པས། ཏེ་ཨ་ནི་སྦེ་གེ་སར་འདི་གིས་གསེར་འདི་དེ་ནང་ལུ་གཏོར་བཞག། དེ་ལས་ལོ་རྒྱུས་འདི་ཚུ་ཨ་ནི་སྦེ་གསུངས་བཞག་སྦེ་དེ་ལས་ཏེ་ཆིབས་འདི་བསྒོར་ཏེ་གི་བྱོན་ནི་འབདཝ་ད་མོ་ནང་སེམས་ཁོག་ལས་དོན་ཧིང་ཐོན་འགྱོ་ནི་བཟུམ་གྱི་ཚ་གྱང་དང་སྡུག་བསྔལ་འདི་ཚུ་ལངས་ཅི་ཨིན་ཟེར་ཨིན་པས་ལགས། དེ་ལས་མོ་རའི་གི་སེམས་ཁ་ལུ་འགྱོད་པ་ཅིག་སྐྱེས་སྦེ་དེ་ལས་ཏེ་ཧེ་མ་ད་ཨ་ནི་ནང་ལུ་གེ་སར་རྒྱལཔོ་འདི་གིས་འགོ་དང་དང་པ་ལུ་ལམ་ཁ་ལུ་ཕྱདཔ་ད་ལུ་དེ་ལས་ཏེ་བཀའ་དང་དམ་མནའ་འདི་ཚུ་བཞག་སྦེ་ཏེ་ཁོང་གཉིས་གཅིག་ཁར་ལུ་ད་ཨ་ནི་སྦེ་ཕྱད་ཅི་པ་སྨོ་ལགས། ཏེ་ཨིན་རུང་གེ་སར་གྱིས་ཏེ་མོ་གི་སེམས་ཁ་ལུ་ཟུག་རྐྱབ་མི་འདི་ཨ་ནི་མེ་བཟའ་འབུམ་སྐྱིད་འདི་དང་གཅིག་ཁར་སྡོད་ནི་འདི་གིས་མོ་ཡང་ཨ་ཙི་ཙི་སེམས་མ་དགའ་བར་ཏེ་མི་ཚེ་ལྟ་ཡི་གི་ཚུལ་ཅིག་ཨིན་པས་ལགས། ད་ཨ་ནི་སྦེ་ཏེ་མོ་སེམས་ཁ་ལུ་འགྱོད་པ་སྐྱེས་ཏེ་གི་སྦེ་དེ་ལས་ཏེ་ལོག་ཕར་བལྟ་སྟེ་གི་སྦེ་དེ་ལས་ཏེ་འབོ་ཞིནམ་སྦེ་དེ་ལས་ནཱ་ལས་ཕར་ལུ་ཏེ་གླུ་ལེ་ཤ་ཅིག་ར་བཏང་ཡི་ཟེར་ཨིན་པས་ལགས། ད་དེ་ཚུ་ཡང་ཏེ་དེ་ནང་ལུ་ཏེ་གནམ་མེད་ས་མེད་ཅིག་ལོ་རྒྱུས་ཅིག་གླུ་འདི་ཚུ་ཏེ་མོ་རའི་གི་འགྱོད་པ་སྐྱེས་པའི་གི་ལོ་རྒྱུས། དེ་ལས་ལཱ་འཛོལ་སོང་ལོ་ཟེར་བའི་གི་ལོ་རྒྱུས། སྒོམ་མ་ཁྲིད་ཟེར་བའི་གི་ལོ་རྒྱུས་ཨིན་པས། དེ་འབད་ནི་འདི་གིས་ཏེ་དེ་ནང་ལུ་ཡང་ཏེ་མ་ཁྲིད་ཟེར་ཨིན་པས། རྣམ་ཐར་འདི་ནང་ལུ། ད་དེ་ལས་ཏེ་ག་དེ་སྦེ་ཨིན་རུང་ར་དེ་ལས་མོ་ར་གིས་མར་སྒོ་ཁར་ཐོན། དེ་སྦེ་མཛད་མ་ད་ཟེར་ཏེ་ཐུགས་ཁྲོ་མ་བཞེས་ཟེར། དེ་ལས་ལོག་དེ་ལས་མོ་ར་གིས་བཤགས་པ་ཕུལ་ཞིནམ་སྦེ་ད་ངེ་གི་སྒོ་གསུམ་ལུས་ངག་ཡིད་གསུམ་ཡང་ཁྱོད་ལུ་ཕུལཝ་ཨིན་ཟེར། ད་ངེ་གི་དེ་ནང་ཡོད་མི་གི་ངེ་གི་ས་གཞི་ངེ་གི་སྡེ་ཚན་དེ་ལས་ དེ་ལས་ངེ་གི་འཁོར་ག་ཅི་ཡོད་ས་ཅི་རུང་ར་རྒྱལཔོ་ཁྱོད་ར་ལུ་ཕུལཝ་ཨིན་ཟེར། ད་དེ་གི་ཏེ་བཤགས་པ་ཕུལ། བཤགས་པ་གི་རྟེན་བཟུམ་ཅིག་སྦེ་ཏེ་མོ་རའི་གི་ཨོལ་ལྐོག་ཁར་བཏགས་ནི་བླ་གཡུ་ཟེར་ཨ་ནི་ཡོད་དོ་མས། ཨ་ནི་འདི་ད་རིས་བཤགས་རྟེན་སྦེ་རྒྱལཔོ་ཁྱོད་ལུ་ཕུལཝ་ཨིན་ཟེར་ཕུལ་སྦེ་དེ་ལས་ཏེ་མོ་རའི་གི་ཕོ་བྲང་འདི་ནང་ལུ་གདན་དྲངས་ཡི་ཟེར་མས། དེ་ལས་གདན་དྲངས་བཞེས་ནི་བཅའ་ནི་འདི་ཚུ་ག་ར་བཞེས་སྦེ་དེ་ལས་ཏེ་ཨ་ནི་སྦེ་འབད་སྦེ་དེ་ལས་དེ་ཚེ་ནུབ་མོ་དེ་ལས་ཏེ་མོ་འབད་ས་ལུ་བཞུགས་ཅི་ཟེར་ཨིན་པས་ལགས་གེ་སར་རྒྱལཔོ་འདི། ད་དེ་ལས་དེ་གི་ནངས་པ་དེ་ལས་ཏེ་རྒྱལཔོ་གེ་སར་འདི་དེ་ལས་ཏེ་བྱོན་ནི་སྦེ་དེ་ལས་ཏེ་ཆིབས་ཁ་བྱོན། ཆིབས་ཁ་བྱོན། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་དོ་རུང་ཏེ་མཛེས་ལྡན་ཀུ་ཤ་ན་འདི་གི་ཨ་སྟག་ཀླུ་མོ་འདི་གིས་དེ་ལས་ཨ་སྟག་ཀླུ་མོ་འདི་གི་དཔའ་མོ་ཨ་སྟག་ཀླུ་མོ་ཟེར་སླབ་ཨིན། ད་ཨ་ནི་གིས་དེ་ལས་དོ་རུང་གཡུ་འདི་དེ་ལས་ཏེ་ལག་པ་ལུ་བཤེད་སྦེ་འབད་ཞིནམ་ཨ་ནི་དེ་ལས་ཏེ་ངེ་གི་གཡུ་འདི་ག་དེ་འབད་རུང་ར་ཁྱོད་ཀྱིས་བཞེས་དགོ་ཟེར། བཤགས་པའི་གི་རྟེན་བཟུམ་ཅིག་ཨིན་ཟེར། ངེ་གི་སེམས་རྟེན་བཟུམ་ཅིག་ཨིན་ཟེར། ཨ་ནི་སྦེ་ཕུལཝ་ད་ལུ་གེ་སར་རྒྱལཔོ་འདི་གིས་ཏེ་དེ་སྦེ་གསུངས་ཡི་ཟེར་མས། ཀྱེ་ཉོན་དང་མཛེས་ལྡན་ཀུ་ཤ་ན་ཟེར། ཁྱོད་ནཱ་ལུ་ཉོན་དང་ཟེར་སླབ་མས། ང་ཚེ་འདི་ལུ་ཞེན་པ་རྒྱུ་ནོར་ལོངས་སྤྱོད་ཞེན་པ་མེད་པའི་གི་རྒྱུ་མཚན་གྱིས་རྒྱུ་ནོར་ལོངས་སྤྱོད་འདི་ལུ་གཅེས་འཛིན་ཟེར་མི་འདི་རྒྱུ་ནོར་ལོངས་སྤྱོད་ལུ་བདག་འཛིན་ཟེར་མི་འདི་ངེ་གི་བློ་ལུ་རྩ་ལས་སྤུ་ལས་ར་ཤར་མ་མྱོང་ཟེར། དེ་འབད་ནི་འདི་གིས་ཁྱོད་ཀྱི་བླ་གཡུ་འདི་ང་ལུ་དགོས་པ་མེད། ཁྱོད་ཀྱི་བླ་གཡུ་འདི་ཁྱོད་ར་གི་མཛོད་ནང་ར་བཙུགས་བཞག། ཕར་བདག་འཛིན་འབད་ཟེར། ང་གིས་འབག་འགྱོཝ་ད་ནཱ་བཞགཔ་ད་ལུ་ཏེ་ཁྱད་པར་ག་ནི་མེད། ཁྱོད་ར་སེམས་དགའཝ་འབད་ཟེར། ང་གིས་འབག་འགྱོ་མི་འདི་དང་ནཱ་བཞག་མི་འདི་གཉིས་པོ་ལུ་ཁྱད་པར་ག་ནི་མེད་ཟེར། ད་ང་གིས་ཁྱོད་ཀྱི་དོན་དག་ལུ་འབག་འོང་མི་གི་ཨ་ནི་གསེར་གནམ་མེད་ས་མེད་ཡོད་དོ་མས། ཨ་ནི་སྒྱེའུ་གང་ཟེར་ཏེ་སླབ་དོ་བཟུམ་སྦེ་འབད་རུང་བཏུབ་པས། ཨ་ནི་འདི་བུམོ་ཁྱོད་ར་ལུ་བཞག་ཟེར། ཁྱོད་དགྱེས་པའི་གི་ཕྱག་རྟེན་མཛོད་ཟེར། ཁྱོད་ལུ་ཨ་ནི་ཁྱོད་ར་གི་སེམས་དགའ་ཡི་གི་ཏེ་རྟེན་བཟུམ་ཅིག་སྦེ་བཞག་ཟེར་གསེར་འདི་ཚུ། ད་ཧེ་མ་ཁྱོད་ང་དང་རྟ་རྐྱང་རྒོད་གཉིས་ད་ཨ་ནི་སྦེ་ལམ་བདའ་འོང་མི་གི་སྐབས་ལུ་དེ་ལས་ཏེ་དེ་ནང་གི་བདུདམོ་འདི་ཚུ་ཏེ་ང་གིས་ད་ཨ་ནི་སྦེ་ལམ་ཁ་ལུ་ཏེ་བསྒྲལ་ཡི་ཟེར། ཨ་ནི་སྦེ་དཀའ་ཚེགས་ག་ནི་མེད་པར་ཏེ་ལམ་ཁ་གི་ཏེ་མི་ལུ་གནོདཔ་བཀལ་སེམས་ཅན་ལུ་གནོདཔ་བཀལ་སྡོད་མི་གི་ད་ཨ་ནི་བདུད་ཀྱི་སྒོ་སྲུང་གི་བདུདམོ་སྤུན་དགུ་འདི་ཏེ་ང་གིས་བསྒྲལ་ཚུགས་ཅི་ཟེར། ད་ཨ་ནི་འདི་ཁྱོད་ཀྱི་བཀའ་དྲིན་ཨིན་ཟེར། ཁྱོད་ཀྱི་ཐབས་དང་ཤེས་རབ་ཁྱོད་ཀྱི་གྲོགས་རམ་ལུ་བརྟེན་ཏེ་གིས་སྦེ་ང་གིས་ཨ་ནི་སྦེ་ང་ལུ་དཀའ་ཚེགས་ག་ནི་མ་བྱུང་མ་ད་ཨ་ནི་སྦེ་བསྒྲལ་ཚུགས་མི་འདི་ད་ཨ་ནི་ཁྱོད་ཀྱི་དྲིན་ལས་བརྟེན་ཏེ་ཨིན་ཟེར། ཁྱོད་ཀྱི་བཀའ་དྲིན་ལས་བརྟེན་ཏེ་ཨིན་ཟེར། ད་ཨ་ནི་འབད་ནི་འདི་གིས་ད་རིས་ང་གིས་གསེར་མ་ལྷོད་ཟེར་ཕངས་སེམས་མེད་པར་ཁྱོད་ལུ་བྱིན་མི་འདི་ཨ་ནི་གིས་ཁྱོད་ཀྱི་དྲིན་ལན་འཇལ་ནི་བཟུམ་ཅིག་ཁྱོད་ཀྱི་ལུ་བཀའ་དྲིན་དགའ་ཚོར་བསམ་ནི་བཟུམ་ཅིག་གི་ལོག་ཁྱོད་ཀྱི་ལན་བཟུམ་ཅིག་ཨིན། ཨ་ནི་འབད་ནི་འདི་གིས་ཏེ་ཁྱོད་ཀྱི་བཟང་ལན་ཨིན། ད་ཨ་ནི་ཁྱོད་ར་བཞག་ཟེར། འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། ཉིམ་ཤརཝ་ད་ལུ་ཉི་མའི་གི་འོད་འཛམ་བུ་གླིང་དུ་ཕོག་དགོ་པ་ཅིན་དེ་ལས་ཉིམ་མ་ཤར་གྱི་ཧེ་མ་སྐྱ་རེངས་ཟེར་ཏེ་དམར་ཚད་ཚད་ཅིག་ཐོན་ནི་འདུག་སྨོ་ལགས། ཨ་ནི་གི་ཏེ་ཉིམ་འདི་འཛམ་བུ་གླིང་ནང་འདྲེན་ནི་གི་ཏེ་གྲ་སྒྲིག་འདི་ཏེ་ཉི་མའི་འོད་ཀྱི་སྐྱ་རེངས་འདི་གིས་རྐྱབ་དགོ་ཟེར། ཨ་ནི་དགོ་ཟེར་སླབ་མས། དཔེ་ཨ་ནི་བཟུམ་སྦེ་ང་བཅས་ཕོ་དཔའ་བོ་སྐྱེས་པ་ཕོ་རྒྱས་འདི་ཚུ་ལུ་བློ་ཕུགས་སྲིད་མི་སྐྱེས་པ་ཕོ་རྒྱས་འདི་ཚུ་ལུ་གི་ལཱ་དང་བྱ་བ་ག་ཅི་ར་འབད་ས་ཅི་རུང་ར་སྒྲུབ་དགོཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་ཁྱོད་བཟུམ་མའི་གི་བུམོ་ཁྱོད་བཟུམ་མའི་གི་བུམོ་ཐབས་དང་ཤེས་རབ་མཁས་དྲགས་འདི་ཚུ་དགོ་ར་དགོ་ཟེར། ཁྱོད་བཟུམ་མའི་གི་བུམོ་ཐབས་ཤེས་མཁས་དྲགས་ད་ཨ་ནི་བཟུམ་མའི་གི་བུམོ་སྤྱང་དྲགས་ཨ་ནི་བཟུམ་མའི་གི་བུམོ་ལེགས་ཤོམ་འདི་ཚུ་མེད་པ་ཅིན་ང་བཅས་སྐྱེས་པ་ཕོ་འདི་ཚུ་གིས་ཏེ་བྱ་བ་སྒྲུབ་ཐབས་མིན་འདུག་ཟེར། ད་ཨ་ནི་འཇིག་རྟེན་ནང་ལུ་སླབ་ནི་ཡོད། ཆོས་ནང་ལུ་ཐོན་ནི་ཡོད། ཏེ་ལོ་རྒྱུས་འདི་འཛོལ་བ་ག་ནི་ཡང་མིན་འདུག། ཀྲིག་ཀྲི་ར་འདུག་ཟེར་སླབ་མས་ལགས། དེ་ལས་ང་བྱང་ལུ་འགྱོ་སྟེ་གིས་སྦེ་བྱང་གི་བདུད་ཀླུ་བཙན་དེ་འབད་ནི་འདི་གིས་ཏེ་བྱང་གི་བདུད་བཏུལ་མི་འདི་ལུ་ཁྱོད་ཀྱིས་ང་ལུ་ཕན་ཐོགས་ཅི་ཟེར། ང་གེ་སར་རྒྱལཔོ་ལུ་འཕྲིན་ལས་ཀྱི་གྲོགས་སྦེ་ཨ་ནི་བདུད་བཏུལ་ནི་འདི་ལུ་དེ་ལས་ཁྱོད་ཀྱི་བཀའ་དྲིན་ཨིན། དེ་ངེ་གི་སེམས་ཁར་ཡོད་ཟེར། ད་དེ་ལས་ཏེ་བྱང་ལུ་ལྷོད་དེ་གིས་སྦེ་བདུད་ཀླུ་བཙན་འདི་ཏེ་ང་གིས་ཨ་ནི་སྦེ་མདའ་གཅིག་གིས་ང་ལུ་བསྒྲལ་བཏང་ཚུགས་ཅི་ཟེར། ད་ཨ་ནི་འདི་མེ་བཟའ་འབུམ་སྐྱིད་ཀྱི་བཀའ་དྲིན་ཨིན་ཟེར། ཨ་ནི་འདི་མེ་བཟའ་འབུམ་སྐྱིད་ཀྱི་བཀའ་དྲིན་འདི་ང་གིས་རྩ་ལས་ར་བརྗེད་ཐབས་མེད་ཨིན་ཟེར། ཏེ་ངེ་གི་ལཱ་འདི་ར་ཅིག་ཨ་ནི་བདུད་ཀླུ་བཙན་འདི་དམ་ལུ་བཏགས་ནི་འདི་ཨིན། དེ་རུང་ང་ལུ་དཀའ་ཚེགས་ག་ནི་ཡང་མེད་པར་མོ་གི་ཐབས་དང་ཤེས་རབ་ཀྱི་ཐོག་ལས་ད་ཨ་ནི་སྦེ་འབདཝ་ཨིན། ཏེ་དེ་འབད་ནི་འདི་གིས་ཏེ་མོ་གི་བཀའ་དྲིན་འདི་ངེ་གི་སེམས་ཁ་ལས་བརྗེད་ཐབས་མིན་འདུག་ཟེར། ད་དེ་འབད་ནི་འདི་གིས་ཏེ་གནས་སྐབས་འབད་ཚེ་བཀའ་དྲིན་ང་ལུ་ཆེ། དེ་འབདཝ་ད་ལུ་མཇུག་ལུ་ཁྱེད་གཉིས་ཀྱི་བཀའ་དྲིན་འདི་འཛམ་བུ་གླིང་གི་མི་དང་སེམས་ཅན་ག་ཅི་ག་ཅི་ར་འབད་སོ་ཅི་རུང་འགྲོ་བ་རིགས་དྲུག་གི་སེམས་ཅན་ག་ར་ལུ་ར་བཀའ་དྲིན་ཆེ་དྲགས། ལྷག་པར་དུ་འཛམ་བུ་གླིང་གི་འགྲོ་བ་མི་འདི་ཚུ་ལུ་བཀའ་དྲིན་ཆེ་དྲགས་སྦེ་ར་ཡོད། དེ་ག་གི་སེམས་ཁ་ལས་མི་བརྗེད་ཟེར། ད་དེ་འབད་ནི་འདི་གིས་ད་ང་གེ་སར་རྒྱལཔོ་དུས་ཚོད་ཨ་ནི་ཚུན་ཚོད་ནང་འཁོད་ལུ་ཏེ་ཕར་བྱང་ཀླུ་བཙན་དང་མེ་བཟའ་འབུམ་སྐྱིད་དང་གཅིག་ཁར་ལུ་ད་ཨ་ནི་སྦེ་མོ་དང་གཅིག་ཁར་ལུ་གཉེན་སྡོམ་སྟེ་གི་སྦེ་ཕར་ལུས་དགོ་མི་གི་རྒྱུ་མཚན་འདི་ཨ་ནི་ཨིན་ཟེར། ཨ་ནི་ཚུ་གི་ལོ་རྒྱུས་འདི་ཚུ་གསལ་སླབ་མས། ད་དོན་དག་གནམ་མེད་ས་མེད་ཅིག་གླུ་ལེ་ཤ་བཏང་གཏམ་ལོ་རྒྱུས་ལེ་ཤ་སླབ་སྟེ་གི་སྦེ་སྡོད་པའི་གི་དུས་ཚོད་མིན་འདུག་ཟེར། ང་ད་རུང་ད་གླིང་དཀར་སྟོད་ལུ་དེ་ལས་ཏེ་འགྱོ་དགོ་པས་ཟེར། ཏེ་གླིང་དཀར་སྟོད་ཀྱི་ལུ་འགྱོ་ཞིནམ་ལས་གླིང་དཀར་སྟོད་ཀྱི་དམག་འདི་དྲངས་ཞིནམ་ལས་ཏེ་ཧོར་ལུ་ཏེ་འགྱོ་ནི་ཨིན་ཟེར། ད་དེ་གི་སྐབས་ལུ་ད་གླིང་གི་དམག་འདི་དྲངས་ཏེ་གི་སྦེ་ཧོར་འདི་དེ་ལས་ཏེ་གཏན་ལ་ཕབ་དགོཔ་ཡོད་ཟེར། ཨ་ནི་གི་སྐབས་སུ་ལུ་གླིང་གི་དམག་ཅིག་གིས་རྐྱངམ་ཅིག་གིས་མི་ལང་། བྱང་གི་བདུད་ཀྱི་དམག་ཡང་འདི་ཚུ་དགོ་ཟེར། ད་ཨ་ནི་གི་སྐབས་ལུ་ཧོར་ལུ་དེ་ལས་ཏེ་དམག་རྐྱབ་པའི་གི་སྐབས་སུ་ལུ་བྱང་བདུད་ཀྱི་དམག་གི་དམག་སྣ་འདྲེན་མི་འདི་ཏེ་ཁྱོད་ལུ་ཕོགཔ་ཨིན་སྨ་རེ་ཟེར། ཨ་ནི་འགན་ཁུར་ཁྱོད་ལུ་ཕོགཔ་ཨིན་ཟེར། ཏེ་ཨ་ནི་གེ་སར་རྒྱལཔོ་ངེ་གི་ཁ་ཐུག་ལས་འབད་རུང་ཁྱོད་ཀྱིས་ཨ་ནི་ཁ་བཟེད། ཁྱོད་ཀྱིས་ཨ་ནི་དང་དུ་བླངས་པ་ཅིན་ང་ཡང་ལྷག་པར་དུ་ར་གནམ་མེད་ས་མེད་ད་བྱང་གི་དམག་འདི་ཏེ་ཧོར་ལུ་འདྲེན་མི་གི་སྐབས་ལུ་ཏེ་ཨ་ནི་གི་ཧོར་གྱི་དམག་འདི་གི་དམག་སྣ་འདྲེན་མི་གི་དམག་དཔོན་བཟུམ་སྦེ་ཏེ་ཁྱོད་འོང་པ་ཅིན་ཏེ་ང་གེ་སར་རྒྱལ་པོའི་སེམས་དགའ་ནི་ཨིན་པས་ཟེར། དེ་ལས་འདི་ལས་བརྟེན་ཏེ་སྦེ་གི་ཏེ་གཏམ་སྙན་གྲགས་འདི་ཏེ་མ་འོངས་པ་ནང་ལུ་ཏེ་འཛམ་བུ་གླིང་དེ་གི་ནང་དོན་ཉིད་ལས་བོད་ཀྱི་ས་གོ་ནང་ལུ་ད་ཨ་ནི་སྦེ་ཧེ་མ་ཧོར་གྱི་དང་གླིང་དམག་རྐྱབ་ད་ལུ་བྱང་གི་དཔའ་མོ་ཨ་སྟག་ཀླུ་མོ་ཟེར་མི་འདི་གིས་ཏེ་ཨ་ནི་སྦེ་བཏང་ནུག་ལོ། ཨ་ནི་སྦེ་འབད་ནུག་ལོ་ཟེར་སླབ་མི་གི་གཏམ་སྙན་གྲགས་འདི་ཏེ་ཨ་ནི་སྦེ་ཁྱབ་སྟེ་གི་སྡོད་འོང་ཟེར། དེ་ལས་ཁྱོད་ཀྱིས་དམག་འདི་ཨ་ནི་སྦེ་འཁྱིད་འོང་པ་ཅིན་ནཱ་གླིང་དཀར་སྟོད་ཀྱི་བསྟན་སྲིད་གླིང་དཀར་སྟོད་ཀྱི་ཇོ་ལུ་ཡང་ཏེ་གནམ་མེད་ས་མེད་ཏེ་ཕན་ནི་ཨིན་མས་ཟེར། དེ་ལས་ཏེ་གླིང་ལྷ་སྡེ་དཀར་པོ་ཟེར་དཔའ་བརྟུལ་གླིང་གི་དཔའ་བརྟུལ་འདི་ཚུ་ལུ་ཡང་ཁྱོད་གནམ་མེད་ས་མེད་མཁོ་དྲགས་ཡོད་ནི་མས་ཟེར། ཨ་ནི་འབད་ནི་འདི་གིས་ད་ཁྱོད་དཔའ་མོ་ཨ་སྟག་ཀླུ་མོ་ལུ་ཁྱོད་ལུ་མདའ་གི་འཕྲུལ་འཁོར་ཟེར་མདའ་གི་རྩལ་མདའ་གི་རང་དབང་མདའ་གི་སྟོབས་ཤུགས་ནུས་པ་འདི་ཁྱོད་ཀྱི་ལྟག་ལས་མེད་ཨིན་ཟེར་ང་གིས་ཤེས་ཨིན་ཟེར། ད་ཨ་ནི་འབད་ནི་འདི་གིས་ཁྱོད་ར་གི་མདའ་གི་འཕྲུལ་འཁོར་བཀོ་མདའ་གི་རྩལ་མདའ་གི་སྟོབས་དང་ནུས་པ་སྟོན་ནི་འདི་གིས་གཅིག་ཟེར་མས། དེ་ལས་དེ་བཟུམ་སྦེ་ཞགཔ་བཅུག་ནི་གི་དོན་དག་ལུ་གནམ་མེད་ས་མེད་མཁས་པ་ཡོད་ཟེར་མས་སྨོ། ལག་ཆ་ཡོད་ཟེར་མས། ཨ་ནི་ནམ་མཁའ་ལས་ཀྱི་གློག་གི་འགྱོ་བའི་གི་ཞགཔ་མོ་གིས་བཅུག་ཚུགས་ཟེར་མས། ཨ་ནི་འདི་གིས་གཉིས་ཟེར་མས། དེ་ལས་རྟ་མོ་རའི་གི་རྟ་ཡང་རྟ་ར་དཀར་ཟེར་རྟ་ར་དཀར་ཐང་ལེབ་ཟེར་གནམ་མེད་ས་མེད་བདུད་ཀྱི་རྟ་འགྱོ་བའི་གི་ཤུགས་རླུང་བཟུམ་སྦེ་ཡོད་ཟེར་མས། ཨ་ནི་གསུམ་འདི་གིས་དེ་ལས་ཏེ་རྩལ་ངོམ་སྟེ་ཏེ་ཧོར་གྱི་དམག་གི་སྦུག་ལུ་ད་ཨ་ནི་སྦེ་ཏེ་ངོམ་པ་ཅིན་ཏེ་ཁྱོད་ར་ལུ་དེ་ལས་གནམ་མེད་ས་མེད་དཔའ་དང་རྟགས་མ་གཟི་བརྗིད་འདི་ཚུ་ངོམ་ནི། ཧོར་གྱི་དམག་གི་སྦུག་ལས་ཧོར་ལས་ཨ་ནི་བཟུམ་དེ་ལས་ཏེ་ཟ་ས་ཡོད་མི་གནམ་མེད་ས་མེད་ཡོད་ཟེར་མས། ད་ཨ་ནི་ཏེ་འདྲན་འདྲ་དང་འདྲན་འདྲ་ད་ཨ་ནི་སྦེ་སྟོན་ཚུགས་པ་ཅིན་གནམ་མེད་ས་མེད་ཏེ་ལེགས་ཤོམ་འོང་ནི་མས། ད་ཨ་ནི་འབད་ནི་འདི་གིས་ཧོར་གྱི་དམག་གི་སྦུག་ལུ་ཁྱོད་དགོཔ་འདི་ཐག་ཆོད་འབད་ཞིནམ་ཨིན་པས་ཟེར། ད་དེ་འབད་ནི་འདི་གིས་ཏེ་ཁྱོད་ར་ཏེ་ང་དང་གཅིག་ཁར་འགྱོ་དགོ་མནོ་བ་ཅིན་ངེ་གི་རྟིང་བདའ་སྟེ་གི་སྦེ་ད་ཨ་ནི་སྦེ་བདུད་ཀྱི་དམག་འདི་ཚུ་འཁྱིད་སྦེ་དེ་ལས་ཏེ་དུས་སྟབས་ཅིག་སྦེ་ཏེ་བྱོན་པར་འཚལ་ཟེར། ང་དང་གཅིག་ཁར་ལུ་བྱོན་ཟེར། ད་ཁྱོད་བྱང་གི་བུ་མོ་མཛད་དེ་ཀུ་ཤ་ན་གི་ཐུགས་ལུ་ཏེ་ཨ་ནི་བཞག་ད་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་དཔའ་མོ་ཨ་སྟག་ཀླུ་མོ་ལུ་ཏེ་བཀའ་གནང་མི་གི་སྐབས་ལུ་དེ་ལས་དཔའ་མོ་ཨ་སྟག་ཀླུ་མོ་འདི་གིས་ཏེ་ལོག་སྟེ་གི་སྦེ་ཏེ་དེ་སྦེ་ཞུ་ཡི་ཟེར་ཨིན་པས་ལགས། ད་ང་བཅས་ཆ་ཁྱབ་ཀྱིས་བླ་གཡུ་ བླ་གཡུ་འདི་རྒྱལཔོ་ཁྱོད་ཀྱིས་མ་བཞེསཔ་བཟུམ་ཅིག་འབད་བ་ཅིན་གསེར་འདི་ང་བཅས་ཆ་ཁྱབ་ལུ་ཏེ་འགྱོད་པ་ག་ནི་ཡང་མིན་འདུག། དེ་འབད་བ་ཅིན་གསེར་འདི་ལོག་སྟེ་གི་སྦེ་ཁྱོད་རའི་གི་རྟ་ཁར་བཀལ་ཏེ་གི་ར་ཏེ་ཁྱོད་ར་ར་བསྣམས་བྱོན་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་དོ་རུང་རྒྱལཔོ་གེ་སར་རྒྱལཔོ་འདི་གིས་དེ་སྦེ་གསུངས་ཡི་ཟེར་ཨིན་མས། ཡ་ཟེར། ད་གཡུ་ཡང་ཁྱོད་ར་ར་ཁྱོད་ར་གིས་ར་འབག་ཤོག་ཟེར། གཡུ་ཡང་ཁྱོད་ར་གིས་ར་འབག་ཤོག་ཟེར། གསེར་འདི་ཁྱོད་ར་ལུ་བཞག་པ་ཅིན་དེ་ར་དྲག་ཟེར། ད་ལྷག་པར་དུ་ང་གིས་སླབ་དོ་བཟུམ་སྦེ་ད་ཅི་སླབ་མི་འདི་ཚུ་སེམས་ཁར་བཞག་ཞིན་ན་སྦེ་ཁྱོད་ཡུན་མ་འགྱངས་པར་སྦེ་དུས་ཚོད་མ་འགོར་བར་སྦེ་ད་བདུད་ཀྱི་དམག་འདི་ཚུ་འཁྱིད་སྦེ་ཏེ་ཚང་གི་དོན་ཤོག་ཟེར། ད་ཨ་ནི་སྦེ་ཏེ་དྲོ་པ་ལོ་རྒྱུས་འདི་ཚུ་གསུངས་སྦེ་ཞིནམ་ཏེ་ཉིམ་ཤརཝ་དང་དུས་མཉམ་དུ་དེ་ལས་ཏེ་གེ་སར་རྒྱལཔོ་འདི་དེ་ལས་ཏེ་བྱོན་ནི་གི་དེ་ལས་འགོ་བཙུགས་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་དཔའ་མོ་ཨ་སྟག་ཀླུ་མོ་འདི་ཏེ་དེ་སྦེ་མནོ་བསམ་བཏང་ཡི་ཟེར་ཨིན་པས་ལགས། ད་ད་རིས་ང་གིས་རྒྱལཔོ་གི་མཐུ་དང་ལྡན་ཏོག་ཏོ་ཅིག་སྦེ་ཏེ་ཕྱག་རྩ་ལས་ཞུ་མ་ཚུགས་ཟེར། ད་དེ་ལས་ཏེ་བཀའ་བཞིན་དུ་ཕྱག་ཞུ་ནི་གི་ཏེ་ཨིན་ཟེར་ཞུ་དགོ་ནི་ཨིནམ་ལུ་ཏེ་ང་གིས་ཏེ་དེ་སྦེ་ཞུ་མ་ཚུགས་པར་ཏེ་ཨ་ནི་སྦེ་རྒྱལཔོ་འདི་དེ་སྦེ་བྱོན་སོ་ཡི་ཟེར། ད་ཡང་ད་ལྟོ་ར་ང་ར་ཤུལ་བདའ་སྟེ་གི་སྦེ་ཏེ་མཇུག་སྦེ་ཡར་སོང་དགོ་ན་ཟེར། ཨ་ནི་བཟུམ་གྱི་མོ་ཡང་བློ་ཏེ་རེ་ཚ་པ་ཚ་བློ་ལེ་ཤ་བཏང་མི་ལོ་རྒྱུས་མས། མནོ་བསམ་ལེ་ཤ་བཏང་མི་ལོ་རྒྱུས་ཨིན་པས། ཨིན་རུང་ཁྱད་མིན་འདུག། རྒྱལཔོ་གིས་ང་ལུ་ཐུགས་མ་མཉེསཔ་འདི་དེ་ཚུན་ཚོད་ར་མིན་འདུག་ཟེར། དེ་ར་མ་ཚད་བླ་གཡུ་འདི་ཏེ་ཕུལ་རུང་བཞེས་བཞེསཔ་བཟུམ་ཅིག་ར་ཨིན་པས། ང་ར་གིས་ར་འབག་ཤོག་ཟེར་གསུངས་ཡི་ཟེར། ད་དེ་གི་ནང་དོན་གཉིས་ལས་ཧོར་གྱི་རྒྱལ་ཁབ་དང་གླིང་དམག་འཐབ་པའི་སྐབས་སུ་ལུ་ཧོར་གྱི་དམག་འདི་དེ་ལས་ཏེ་གླིང་ལུ་ཏེ་འགྱོ་བའི་སྐབས་ལུ་དེ་ནང་གི་བདུད་ཀྱི་དམག་གི་སྣ་འདྲེན་སྦེ་ང་ར་ཐད་རི་བ་རི་ར་ངེས་པར་དུ་ཤོག་ཟེར། ད་དེ་ལས་ང་རའི་གི་མི་ང་ར་ང་རའི་གི་རྟ་མདའ་ཡི་འཕྲུལ་འཁོར་ཨ་ནི་འདི་ཚུ་ལུ་བརྟེན་ཞིན་ན་སྦེ་གེ་སར་རྒྱལཔོ་གི་ཏེ་ཕྲིན་ལས་ཀྱི་རྒྱབ་སྐྱོར་སྦེ་ཏེ་ཕན་ནི་ཨིན་མས་ཟེར་གསུངས་ཡི་ཟེར། ད་ཨ་ནི་གསུངས་ས་བལྟ་བ་ཅིན་ཏེ་ང་ར་ལུ་ཐུགས་དགྱེས་པའི་གི་ལོ་རྒྱུས་ར་ཨིན་པས། ཐུགས་དགྱེས་པའི་གི་གསུང་བཤད་ར་ཨིན་པས། དེ་ལས་ལྷག་པའི་གི་བསྔགས་པ་དང་བསྟོད་པ་དེ་ལས་ལྷག་པའི་གི་ཏེ་ང་ར་ལུ་དེ་ལས་ཏེ་ངལ་རངས་ག་ནི་ཡང་མིན་འདུག་ཟེར། ད་དེ་ཅིག་ར་ཨིན་པས། ང་ར་ལུ་ཐུགས་གཏད་ར་གཏད་དོ་བཟུམ་ཅིག་འདུག། ཐུགས་མཉེས་དོ་བཟུམ་ཅིག་འདུག། ད་དེ་གིས་ར་བཏུབ་པས་ཟེར། དེ་ལས་ཏེ་མནོ་བསམ་བཏང་ཞིན་ན་སྦེ་དེ་ལས་མོ་ཡང་དེ་ལས་བདུད་ཀྱི་དམག་དེ་ལས་དེ་གི་འོག་ལས་མོ་རའི་འོག་ལས་བློན་པོ་དང་དམག་དཔོན་ཨ་ནི་འདི་ཚུ་དེ་ལས་ཏེ་གི་འདི་ཚུ་དེ་ལས་ཏེ་བཀོད་ཁྱབ་འདི་ཚུ་གནང་སྟེ་གྲ་སྒྲིག་འདི་ཚུ་རྐྱབ། རྟ་གི་དང་གོ་ཁྲབ་འདི་ཚུ་རྩིས་ཨ་ནི་འདི་ཚུ་ལེན་འབད་ཞིནམ་ད་ང་ར་གི་རྟ་གི་བང་ཤུགས་ཏེ་ང་ར་གི་ཞགསཔ་གི་རྩལ་མདའ་ཡི་འཕྲུལ་འཁོར་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཡོངས་སུ་རྫོགསཔ་ཅིག་སྟོན་ཞིན་ན་སྦེ་ལོ་ཤུལ་མ་ལོ་སྟོང་ཕྲག་སྟོང་ཕྲག་གི་རྒྱབ་ཁ་ལས་འབད་རུང་ར་ད་ཨ་ནི་སྦེ་འཛམ་བུ་གླིང་ནང་ལུ་དེ་གི་མིང་གཏམ་ཅིག་བཞག་ནི་ཨིན་ཟེར་མནོ་བསམ་བཏང་ཡི། བཏང་འབད་ཞིནམ་དེ་ལས་མོ་དེ་ལས་དུས་ཚོད་ཀྱི་དེ་ལས་ཏེ་མོ་ར་དུས་ཚོད་མ་རན་ཚུན་ཚོད་ནང་འཁོད་ལུ་ཏེ་དོ་རུང་ཨ་རྟག་ག་ཨིན་པས་ཐག་འཐག་པའི་ཚུལ་གྱིས་སྦེ་ར་ཏེ་ཐག་འཐག་སྟེ་གི་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་རྒྱལཔོ་གེ་སར་རྒྱལཔོ་འདི་ཉིན་ཞག་དགུ་ཏེ་ནཱ་ལས་ཕར་སྦེ་བྱོན་ཏེ་གི་སྦེ་ཨ་ནི་ཉིན་ཞག་དགུ་ཟེརཝ་ད་ལུ་དེ་ལས་ཏེ་དར་ཡུལ་སྟོད་ཀྱི་ས་ཆ་ཟེར་མི་འདི་ཁར་ལུ་ད་ཨ་ནི་ཁར་ལུ་ཕེབས་ཅི་ཟེར་ཨིན་པས་ལགས། ད་ཨ་ནི་ཁར་ལུ་ཧེ་མ་ད་གེ་སར་རྒྱལཔོ་འདི་གི་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་གི་མནའམ་སྦེ་དེ་ལས་བུམོ་ཅིག་བཏང་ཡོདཔ་འདི་སྨོ། ན་ཆུང་སྒྲོན་ནེ། ཨ་ནི་གི་ཏེ་རྒྱལ་ཁབ་འདི་ནང་ལུ་ཨ་ནི་གི་ས་གོ་འདི་ནང་ལུ་ཏེ་ལྷོད་ཅི་ཟེར་ཨིན་པས་ལགས། ད་ཨ་ནི་འདི་ནང་ལུ་ཏེ་ལྷོདཔ་ད་ལུ་ད་ཨ་ནི་ནང་གི་ཏེ་རྒྱལཔོ་འདི་གི་དེ་ལས་ཏེ་ཕོ་བྲང་གི་སྦོ་ལོགས་ཁ་ལུ་ལྷོད་ཅི་ཟེར་ཨིན་པས་ལགས། ད་ཨ་ནི་གི་ལོ་རྒྱུས་འདི་ཚུ་ཏེ་ཡར་ཏེ་ཟེར་མགུ་ལས་ཐོན་ཡི་ད་སྨོ། ད་བྱང་ད་ཨ་ནི་གི་སྐབས་ལུ་ད་ཨ་ནི་ཏེ་བུམོ་འདི་གི་འབད་ཟེར་གླིང་ལུ་བཏང་ད་སྦེ་ཏེ་བུམོ་འདི་གི་ཡབ་དང་ཡུམ་འདི་ད་ཨ་ནཱ་ལུ་བཞུགསཔ་ད་ལུ་ཏེ་ཐག་རིང་ས་ལས་གེ་སར་རྒྱལཔོ་འདི་གིས་ཁོ་ར་གཅིག་སྦེ་ར་བྱོན་བྱོནམ་མས་ཏེ། དེ་ལས་ཕྱག་ཞུ་མི་དང་འདི་ཚུ་ག་ར་དམག་བདུད་ཀྱི་ཨ་ནི་ཚུ་སོ་སོ་སྦེ་བཏང་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་མར་ང་བཅས་བཟུམ་ཅིག་འབད་བ་ཅིན་རྒྱལ་པོའི་གི་ཕོ་བྲང་གི་ཏེ་སྒོ་ར་ཁར་ལྷོདཔ་ད་ལུ་དེ་ལས་ཨ་ནི་གེ་སར་རྒྱལཔོ་འདི་ཨིནམ་དེ་ལས་ཤེས་ཞིན་ན་སྦེ་དེ་ལས་ཏེ་དེའི་འཕྲོ་ལས་ར་མར་ཏེ་སྒོ་ཁ་ལུ་ཐོན་ཕྱག་དབང་བཅར་ཏེ་གི་སྦེ་དེ་ནང་གི་རྒྱལཔོ་འདི་ཚུ་གིས་ཧེ་མ་བཟུམ་སྦེ་ར་ཏེ་གུས་ཞབས་ཀྱི་ཐོག་ལས་སྦེ་ཏེ་ཕོ་བྲང་ནང་ལུ་གདན་དྲངས། དེ་ལས་ཏེ་བསྙེན་བཀུར་ཞབས་ཏོག་འདི་ཚུ་ཕུན་སུམ་ཚོགས་པ་སྦེ་དེ་ལས་ཕུལ་སྦེ། དེ་ལས་ཏེ་དེ་བཞེས་སྒོ་འདི་ཚུ་མ་བཏུབ་བཏུབ་སྦེ་ཏེ་གསོལ་ཚོགས་འདི་ཚུ་ཨ་ནི་སྦེ་དྲངས་སྦེ་འབད་ཞིནམ་ད་དེ་ལས་ཏེ་དེ་ནང་གི་དེ་ལས་ཏེ་རྒྱལཔོ་ཉི་མ་ཁྲི་བཙུན་ཟེར་ཨིན་མས་ལགས། ད་ཨ་ནི་གིས་ཏེ་དེ་ནང་ལུ་ད་ང་བཅས་བཟུམ་ཅིག་འབད་བ་ཅིན་འབུལ་བ་ཕུལ་ཆ་ཕུལཝ་མས། ད་འགྲན་ཟླ་མེད་པར་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་སྣུམ་འཁོར་པྲ་ཌོ་དང་ལེནཌ་ཀུ་རུ་ཛར་རེནཇ་རོ་ཝར་འདི་ཚུ་ད་ཨ་ནི་བཟུམ་སྦེ་ཕུལ་དོ་བཟུམ་སྦེ་ཨིན་པས། ད་ཨ་ནི་གི་རྟ་འདི་དེ་ཁར་ཏེ་རྟ་ཨ་ནི་སྦེ་དྲིན་ཨ་ནི་སྦེ་ཕུལ་ནི་ཡོད་པ་ཅིན་ཏེ་གནམ་མེད་ས་མེད་ཨིན་མས། ཨ་ནི་གི་རྟ་དཀརཔོ་རྩལ་ཆེན་སེང་གེ་ལུང་ཞུགས་ཟེར་ཨ་ནི་སྦེ་ཡོད་ཟེར་སླབ་མས། གངས་ཀྱི་སེང་གེ་བཟུམ་མའི་གི། ད་ཨ་ནི་རྟ་འདི་ཁར་ལུ་དེ་ལས་ཏེ་གསེར་གྱི་སྒ་དེ་ལས་དེ་ཁར་གྱི་གདན་གསེར་གྱི་སྲབ་དེ་ལས་ཏེ་གཡུ་ཡི་གི་རྟ་གི་ཐེའུ་དེ་ལས་ཨ་ནི་འདི་ཚུ་ཏེ་དེ་ཁར་ལུ་རྟ་གི་རྒྱན་ཆ་རྫོང་ཁ་ལུ་འབད་བ་ཅིན་ཏེ་དམག་འདི་མ་ཤེས་ཟེར་སླབ་མས། ཨ་ནི་ཚུ་ཆ་ཚང་བཏང་མི་ཅིག་འཁྱིད་འབད་ཞིནམ་ཏེ་རྒྱལཔོ་གེ་སར་རྒྱལ་པོའི་གི་སྐུ་མདུན་བསྐྱལ་སྦེ་འབད་ཞིནམ་ཏེ་ང་བཅས་བཟུམ་ཅིག་འབད་བ་ཅིན་ཕྱག་མཇལ་བཟུམ་སྦེ་ད་ཨ་ནི་ཕུལ་སྦེ་འབད་ཞིནམ་དེ་ལས་ཏེ་གླུ་ཅིག་དེ་སྦེ་ཕུལ་ཡི་ཟེར་ཨིན་མས་ལགས། གླུ་ཅིག་དེ་སྦེ་ཕུལ་ཡི་ཟེར། ད་ཁོ་གིས་ཨོཾ་མ་ཎི་པདྨེ་ཧཱུྃ་ཟེར། སྐྱབས་གསུམ་བླ་མ་དང་ཡི་དམ་རྣམས་མཁྱེན་ནོ་ཟེར། དཔའ་བོ་མཁའ་འགྲོ་ཆོས་སྐྱོང་ནི་མཆོད་དོ། ཁམས་གསུམ་གྱི་འགྲོ་ལ་ཐུགས་རྗེས་རང་གཟིགས་དང་། ལམ་སྣ་དཀར་པོ་ཆོས་ལ་རང་དྲོངས་ཤིག་ཟེར། ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཨ་ནི་འདི་ཚུ་གིས་ཐུགས་རྗེ་སྤྱན་གྱིས་གཟིགས་ཏེ་གི་སྦེ་ཁམས་གསུམ་གྱི་འགྲོ་བ་རིགས་དྲུག་གི་སེམས་ཅན་ག་ར་ལམ་གྱི་སྣ་འདི་ལམ་དཀར་པོའི་གི་བདའ་སྟེ་འཁྱིད་པར་ཤོག་ཅིག་ཟེར། བློ་སྣ་ཆོས་ལ་འགྱུར་བར་ཤོག་ཅིག་ཟེར། དེ་འབད་ཞིནམ་ད་ཏེ་ས་འདི་ཧ་མ་གོ་བཟུམ་ཅིག་འབད་བ་ཅིན་དར་གཡུང་དྲུང་བཀྲ་ཤིས་ར་བ་ཟེར་མི་འདི་ནང་ལུ་ཏེ་ཨིན་ཨིན་ཟེར་སླབ་མས་ལགས། ཏེ་ང་ར་ག་སྨོ་ཟེར་བ་ཅིན་ང་ཕ་རྒྱལ་པོ་ཉི་མ་ཁྲི་བཙུན་ཟེར་མི་འདི་ཏེ་ང་ཨིན་ཟེར་སླབ་མས་ལགས། དེ་ནང་ཡོད་མི་གི་བཙུནམོ་འདི་ཡུམ་འདི་འབད་བ་ཅིན་ཡུམ་ཆེན་ཉི་ཁྲི་དགེ་ཚོགས་ཟེར་མི་འདི་ཨིན་ཟེར། ད་དེ་ལས་ཏེ་གེ་སར་རྒྱལཔོ་ལུ་ཞུཝ་ཨིན་པས། ད་ཁྲི་མི་འཇིགས་གཡུ་འབྲུག་ནོར་བུའི་གི་སྟེང་ན་ལུ་གདན་ཆེ་ཆུང་པདྨ་སྤུངས་པའི་གི་སྟེང་ན་སྐུ་མི་འགྱུར་སེང་ཆེན་རྒྱལ་པོ་གེ་སར་ནོར་བུ་དགྲ་འདུལ་མ་མཁའ་འགྲོའི་ཐུགས་ཀྱི་གཅེས་པའི་གི་སྲས་མཆོག་སྐུ་མཐོང་བ་དོན་ལྡན་ཉི་མ་རང་ཤར། གསུང་ཐོས་པ་ཡིད་འཕྲོག་ལྷ་ཡི་སིལ་སྙན་ཟེར། ཐུགས་བྱམས་བརྩེའི་རང་མདངས་ཆོས་ཉིད་ཀྱི་དགོངས་པ་ཟེར། ཚེ་འདི་ལ་མཇལ་བ་ཏེ་ཨ་ནི་བཟུམ་སྦེ་ད་ཚེ་འདི་ལུ་ཁྱོད་མཇལ་ཚུགས་ནི་འདི་གིས་གནམ་མེད་ས་མེད་ངོ་མཚར་ཆེ་ཡ་མཚན་ཆེ་ཟེར། ད་ཨ་ནི་སྦེ་ཞུཝ་ཨིན་པས། ད་ཨ་ནི་ང་ར་ཚེ་ཧེ་མ་བསོད་བདེ་བསོད་ནམས་བསགས་བསགས་པའི་གི་ཚེ་ཧེ་མ་བསོད་ནམས་བསགས་བསགས་པའི་གི་འབྲས་བུ། ཚེ་ཧེ་མ་བསོད་བདེ་བསོད་ནམས་བསགས་བསགས་པའི་གི་སྐལ་བཟང་གི་དེ་ལས་འབྲས་བུ་འདི་ད་རིས་སྨིནམ་བཟུམ་ཅིག་འདུག་ཟེར། ད་ཁོ་ར་གནམ་མེད་ས་མེད་སེམས་དགའ་དད་པ་སྐྱེས་ཡོད་ལོ་རྒྱུས་ཨིན་པས་ལགས། ད་ཁོ་གིས་གེ་སར་རྒྱལཔོ་འདི་ལུ་ཨ་ནི་སྦེ་ཞུཝ་ཨིན་པས། དཔོན་གེ་སར་རྒྱལཔོ་ཁྱོད་བྱང་ལུ་བྱོན་ཏེ་གི་སྦེ་དེ་ལས་ཏེ་ཁམས་གསུམ་གྱི་འགྲོ་བ་སེམས་ཅན་ག་ར་ལུ་གནོད་པའི་གི་བདུད་གནགཔོ་ཨ་ནི་བདུད་མི་ཟན་བདུད་ཀླུ་བཙན་འདི་ཟླ་གཅིག་གི་འོག་ལུ་དེ་ལས་ཏེ་ཁྱོད་ཀྱིས་བཏུལ་བཏང་ད་ཡི་ཟེར་གོ་ཡི་ཟེར། དེ་ར་མ་ཚད་དེ་ལས་ཏེ་བྱང་གི་བུམོ་གནམ་མེད་ས་མེད་མིང་གཏམ་ཅན་དེ་ལས་ཏེ་གནམ་མེད་ས་མེད་ཡིད་ཁར་འོང་ཏོག་ཏོ་མཛེས་ཏོག་ཏོ་ཨ་ནི་ཡོད་མི་གི་མེ་བཟའ་འབུམ་སྐྱིད་དེ་ཁྱོད་ཀྱིས་ཏེ་གཡང་སྦེ་ལེན་ཏེ་གི་སྦེ་ཁྱོད་ཀྱིས་གྲོགས་སྦེ་ལེན་ཏེ་གི་སྦེ་ད་ཨ་ནི་སྦེ་འདུག་ཟེར། དེ་ལས་བློན་པོ་ཀ་དར་ཆོས་ཉན་ཟེར་མི་དེ་ཁྱོད་ཀྱི་འོག་ལུ་བློན་པོ་སྦེ་བཙུགས་ཏེ་གི་སྦེ་ཏེ་བདུད་ཀྱི་ཡུལ་འདི་ཆོས་ལུང་དཀར་པོ་སྦེ་ད་ཨ་ནི་སྦེ་བསྒྱུར་བཏང་ད་འདུག་ཟེར་གྱི་ལོ་རྒྱུས་འདི་ཏེ་ང་བཅས་ནཱ་དར་གྱི་ཡུལ་ལས་ཏེ་དེ་སྦེ་གོ་ཡི་ཟེར། གཏམ་ཧན་ཏོག་ཏོ་དོན་དང་ལྡན་པ་འདི་ད་ཨ་ནི་སྦེ་ང་བཅས་གོ་ཡི་ཟེར། ད་ཨིན་ཟེར་ཅི་རུང་ར་དུས་ཤུལ་བདའ་སྟེ་གི་སྦེ་ཁྱོད་ཀྱིས་ད་བདུད་འདི་བཏུལ། སྤྱིར་བཏང་གི་དོན་དག་འདི་ད་ཨ་ནི་སྦེ་བདུད་བཏུལ་བདུད་ཀྱི་ཡུལ་ཆོས་ལུ་བསྒྱུར། ད་ཨ་ནི་སྦེ་དེ་ལས་ཏེ་རང་གི་ལག་པར་ཐོབ་ཟེར་ཅི་རུང་ར་དེ་འབདཝ་ད་ལུ་ཏེ་སྒེར་གྱི་དོན་དག་ཨ་ནི་གླིང་དཀར་སྟོད་འདི་ཁྱོད་ཀྱི་སེམས་ཁ་ལས་བརྗེད་དེ་གི་སྦེ་གླིང་དཀར་སྟོད་འདི་གི་ཁྱོད་ཀྱི་སེམས་ཁ་ལས་ར་བཀོ་བཞག་ད་བཞག་ད་ལོ་ཟེར། དེ་ལས་དེ་ར་མ་ཚད་ཁྱོད་རའི་གི་ཕོ་རྒནམ་རྒྱ་ཚ་ཞལ་དཀར་ཡང་ཧོར་ལུ་ཤོར། དེ་ལས་ཏེ་རང་གི་གདོང་ཁ་གི་རང་གི་བཙུནམོ་རང་གི་ཨམ་སེང་ལྕམ་འབྲུག་མོ་དེ་ཧོར་གྱི་ཕྱོགས་འབག་ཤོར་ལོ་ཟེར། དེ་ལས་ཤར་གླིང་དཀར་སྟོད་ཀྱི་ཕོ་བྲང་བདེ་མཆོག་ནོར་བུའི་ཕོ་བྲང་ཟེར་མི་དེ་དྲི་ཟ་གི་གྲོང་ཁྱེར་བཟུམ་སྦེ་ཐད་སྒོ་རེ་རེ་སྦེ་བྱང་སྒོ་རེ་རེ་སྦེ་ཨ་ནི་སྦེ་རོགས་ཀྱིས་གཏོར་ད་ལོ་ཟེར། སེམས་མ་དགའ་སི་སི་རླུང་ཁམས་ལངས་སི་སི་ཨ་ནི་སྦེ་སེམས་སྐྱོ་སི་སི་ད་ཨ་ནི་བཟུམ་སྦེ་དེ་ལས་བཟོ་ད་ལོ་ཟེར་ང་བཅས་ཀྱིས་གོ་ཡི་ཟེར། དེ་ལུ་དེ་ལས་ཏེ་ཤ་ཤོག་ཤོག་ཁྲི་དང་འབུམ་སྦེ་མས་ཟེར། རྒྱུ་ནོར་ལོངས་སྤྱོད་ཏེ་གྱངས་ཁ་མེདཔ་སྦེ་རོགས་ཀྱིས་ཨ་ནི་སྦེ་འཕྱོག་འབག་ཅི་ལོ་ཟེར། ཨ་ནི་ཆ་ཁྱབ་འདི་དཔོན་གེ་སར་རྒྱལཔོ་ཁྱོད་ཀྱིས་མཁྱེན་ཡི་ག་ཟེར། ཁྱོད་མ་མཁྱེནམ་ཨིན་ན་ཟེར། ཁྱོད་ཨ་ནི་ཚུ་གི་སྐོར་ལས་ལོ་རྒྱུས་ར་མ་ཤེས་པར་ཁྱོད་མི་རྩ་འགེངས་བཟུམ་སྦེ་སྡོདཔ་ཨིན་ན་ཟེར། ཁྱོད་ཁྱོད་ནི་འདི་མ་ཤེས་འོང་སྨོ་ཟེར། ཁྱོད་ཀྱིས་མ་ཚོར་ཟེར། མ་ཤེས་ཟེར། ད་ཨ་ནི་བཟུམ་མའི་གི་ལོ་རྒྱུས་འདི་འདི་མེན་སྨོ་ཟེར། ད་དགྲ་ལུ་དེ་ལས་ཏེ་ལན་རྐྱབ་མ་ཚུགས་པར་ཁྱོད་དོན་ཧིང་མེད་པར་སྦེ་དེ་ལས་ཏེ་འདྲོག་སྟེ་དེ་ལས་ཏེ་ཁྱོད་སྡོད་པའི་མེན་སྨོ་ཟེར། ད་དེ་ཚུ་གི་ལོ་རྒྱུས་འདི་སླབ་དགོཔ་མིན་འདུག། ད་འགྱོད་པ་སྐྱེ་ས་ཅི་རུང་ར་ཏེ་བྱ་ཐབས་ག་ནི་མིན་འདུག་ཟེར། ད་ཨ་ནི་འདི་ཁྱོད་ཀྱིས་གཞན་གྱི་ཏེ་དོན་དག་འབད་ཡི་ཟེར། གཞན་ལུ་ཕན་བཏགས་པས་ཟེར། ནཱ་རང་གི་ཏེ་རྒྱལ་ཁབ་དང་རང་གི་ཏེ་གཉེན་ཉེཝ་སྟབས་སྟོབས་རང་གི་འབངས་མི་སེར་གྱི་སྐྱིད་སྡུག་མ་གཟིགས་པར་ད་ཨ་ནི་སྦེ་སྡོད་མི་འདི་ཏེ་དགོད་བྲ་སི་སི་ཅིག་འདུག་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་རྟ་གི་སྦུག་ལས་རྟ་བརྒྱ་དང་སྟོང་ཁྲི་དང་འབུམ་གྱི་སྦུག་ལས་དེ་ལས་ཏེ་རྟ་གི་མིང་གཏམ་ཐོབ། རྟ་ལུ་དོན་དག་མེད་པའི་གི་རྟ། ད་ཨ་ནི་འདི་རྩལ་ཆེན་སེང་གེ་རླུང་གཤོག་ཟེར་མི་འདི་ག་ལུ་ཏེ་སྒ་ས་དང་བཅས་པ་སྦེ་སྒྲིག་སྟེ་གི་སྦེ་གསེར་གྱི་སྒ་གཡུ་གི་ཐིའུ་དང་བཅས་པ་སྦེ་ད་ཨ་ནི་ཆ་ཚང་ཅིག་ད་རིས་གླིང་གེ་སར་རྒྱལཔོ་ཁྱོད་ལུ་ཕུལཝ་ཨིན་ཟེར། ད་ཨ་ནི་གཞན་མི་འདི་གླིང་གེ་སར་རྒྱལཔོ་ཁྱོད་ར་སྦེ་ཏེ་ཕུལ་མི་འདི་ང་ཨིན་ཟེར། ཁྱོད་ཀྱིས་ད་དོ་རུང་ལོག་ཅིག་ཚར་ཅིག་ཞུ་བ་ཅིན་གླིང་གི་རྒྱལ་སྲིད་འདི་གླིང་གི་རྒྱལ་ཁབ་འདི་རོགས་ཀྱི་ལག་པ་ལུ་ཤོར་སོ་ཡི་ཟེར་མི་འདི་ཏེ་ཁྱོད་ཀྱིས་མཁྱེན་ཡི་ག་ཟེར། ངེ་གི་བུམོ་དར་ས་གཡུ་ཡི་སྒྲོན་ནེ་འདི་ཁྱོད་ཀྱིས་ད་ཨ་ནི་གླིང་དཀར་སྟོད་ཀྱི་མནའམ་སྦེ་དེ་ལས་ཏེ་བཏང་དགོ་པས་ཟེར། བཏང་མི་པ་ཡང་བཏང་ལོང་མེད་པར་ད་ཨ་ནི་སྦེ་བཏང་ད་ཡི་ཟེར། ད་མོ་ཡང་ཏེ་ག་དེ་སྦེ་སྡོད་ཡི་ག་ཟེར། མོ་ཡང་རོགས་ཀྱི་ལག་པར་མ་ཤོར་ག་ཟེར། ཡང་མོ་གི་ཨམ་སྲུ་གི་དེ་ལས་ཏེ་དམ་ཚིག་མ་བཏོན་པར་ད་ཨ་ནི་སྦེ་དེ་ལས་ཏེ་བློ་བཙོང་སྟེ་ཞེ་སྡང་བཅངས་ཏེ་གི་སྦེ་ད་ཨ་ནི་བཟུམ་མ་འབད་ག་ཟེར། ཨ་ནི་བཟུམ་འབད་ནི་གི་ཏེ་ཉེན་ཁ་འདི་ཚུ་ཡང་ཏེ་ཡོད་ཟེར། ད་ཨ་ནི་འདི་ཚུ་དཔོན་གེ་སར་རྒྱལཔོ་ཁྱོད་ལུ་ང་ལོ་རྒྱུས་སྦེ་ཞུཝ་ཨིན་ཟེར། རྩེདམོ་བཟུམ་ཅིག་སྦེ་ཞུ་དོ་ཟེར། དགོད་བྲ་བཟུམ་ཅིག་སྦེ་ཞུ་དོ་སྨ་རེ་ཟེར། ད་ང་ཞུ་མི་འདི་ལུ་ཏེ་དགོངས་ཁྲེལ་མེདཔ་ཅིག་མཛད་དགོ་ཟེར། ད་ང་གིས་ཕུལ་མི་གི་རྟ་འདི་ཏེ་གླིང་དཀར་སྟོད་ལུ་འཁྱིད་ཞིནམ་ལས་ད་ཨ་ནི་ནང་ལུ་དེ་ལས་ཏེ་ཧོར་དང་གཅིག་ཁར་ལུ་དམག་འཐབ་པའི་གི་སྐབས་ལུ་ད་ཨ་ནི་ཏེ་གུར་དཀར་རྒྱལཔོ་འདི་ལུ་གཉའ་ཁ་གཏོད་པའི་གི་སྐབས་ལུ་ད་ཨ་ནི་རྟ་འདི་དེ་ལས་ཏེ་གཡོག་གིས་བཀོལ་ཟེར། ད་དེ་ལས་ཏེ་ཧོར་ལས་རྒྱལ་ཁ་ཐོབ་སྟེ་གི་སྦེ་སེང་ལྕམ་སེང་ལྕམ་འབྲུག་མོ་འདི་དེ་ལས་འཁྱིད་དེ་གི་སྦེ་དེ་ལས་ཏེ་དཔོན་གེ་སར་རྒྱལཔོ་སེང་ལྕམ་དང་བཅས་པ་སྦེ་ལོག་སྟེ་གི་སྦེ་གླིང་དཀར་སྟོད་ཀྱི་ཕོ་བྲང་སེང་འབྲུག་སྟག་རྩེ་ནང་ལུ་ཏེ་བྱོན་མི་གི་སྨོན་ལམ་ཡོད་ཟེར། ད་ཨ་ནི་གི་སྐབས་ལུ་ཏེ་ང་བཅས་ད་རེས་ཀྱི་སྟོད་ཀྱི་དེ་ལས་ཏེ་རྒྱལཔོ་དང་ཏེ་ང་བཅས་ཨ་ཞེ་ང་བཅས་དང་སྐུ་འཁོར་དང་བཅས་པ་སྦེ་ད་ཨ་ནི་ཁར་ལུ་དེ་ལས་ཏེ་ཞལ་མཇལ་བར་བཅར་འོང་ཟེར། ཨ་ནི་ཁར་མཇལ་ནི་གི་སྨོན་ལམ་ཡོད་ཟེར། ད་ངེ་གི་ད་རེས་སྟོད་ཀྱི་དེ་ལས་ཏེ་མངའ་ཐང་རྒྱལ་སྲིད་དང་བཅས་པ་ཡང་ཏེ་ད་རེས་ལས་ཁྱོད་ལུ་ཕུལཝ་ཨིན་ཟེར། ད་ང་བཅས་ལུ་ཁྱོད་ཀྱི་ཐུགས་རྗེ་སྤྱན་གྱིས་གཟིགས་དགོ་ཟེར། ཚེ་འདི་ལུ་བསགས་པའི་གི་སྡིག་པ་དང་སྒྲིབ་པ་འདི་ཚུ་དག་དགོ་ཟེར། དག་བཅུག་ཅིག་ཟེར། ཚེ་ཕྱི་མ་སངས་རྒྱས་ཐོབ་པའི་གི་རེ་བ་དང་སྨོན་ལམ་ཡང་ཁྱོད་ལུ་ཞུཝ་ཨིན་ཟེར། དུས་ནམ་ར་འབད་རུང་ལྷ་ཁྱོད་དང་འབྲལ་བ་མེད་པར་ཅིག་ཐུགས་རྗེས་གཟིགས་དགོ་ཟེར་ཨ་ནི་སྦེ་ཞུ་ཡི་ཟེར་ཨིན་པས་ལགས། མ་ཎི་པདྨེ་ཧཱུྃ་ཟེར་ད་ཨ་ནི་སྦེ་ཏེ་གླུ་འདི་བཏང་མི་གི་སྐབས་སུ་ལུ་རྒྱལཔོ་གེ་སར་རྒྱལ་པོའི་གི་ཏེ་ཐུགས་བཞེད་དེ་སྦེ་གནང་ཡི་ཟེར་ཨིན་པས་ལགས། ད་དར་གྱི་ཉི་མ་ཁྲི་བཙུན་ཟེར་དར་སྟོད་ཀྱི་རྒྱལཔོ་ཉི་མ་ཁྲི་བཙུན་འདི་ཁོ་རའི་གི་ཁ་ཐུག་ལས་མནོ་བསམ་བཏང་པ་ཅིན་ཧོར་གུར་དཀར་རྒྱལཔོ་འདི་དང་ལུ་ཁོང་གཉིས་ཀྱི་བར་ན་ཀོ་ལུ་ཏེ་རུང་འཁོན་འཛིན་ནི་ག་ནི་ཡང་མིན་འདུག། སྟབས་མ་བདེཝ་ཡང་ག་ནི་ཡང་མིན་འདུག། དགྲ་བྱམས་ཆེ་ག་ནི་ཡང་མེན་པས་ཟེར། དེ་འབདཝ་ད་ལུ་ཁོ་གིས་གུར་དཀར་རྒྱལཔོ་འདི་ལུ་ཉན་མ་རངས་མི་གི་ལོ་རྒྱུས། གུར་དཀར་རྒྱལཔོ་འདི་གིས་ཨ་ནི་སྦེ་གླིང་དཀར་སྟོད་བཅོམ་མི་གི་ལོ་རྒྱུས་འདི་ཚུ་དེ་ལས་ཏེ་ལོག་ཅི་ར་ཏེ་སླབ་ས་ལྟཝ་བཟུམ་ཅིག་འབད་བ་ཅིན་ད་རུང་ཁོ་རའི་གི་ཁ་ཐུག་ལས་འདི་སྟབས་ག་ནི་ཡང་མ་བདེཝ་མིན་འདུག་ཟེར། ད་ཨ་ནི་གི་འདི་དེ་ལས་ད་ང་ལུ་གླིང་གེ་སར་རྒྱལཔོ་ང་ལུ་དེ་ལས་ཏེ་དྲན་སྐུལ་དེ་ལས་འབད་དོ་བཟུམ་ཅིག་ཨིན་པས་ཟེར། ཡང་ན་ང་ལུ་ཏེ་ང་བླུག་དོ་བཟུམ་ཅིག་ཨིན་པས་ཟེར། དེ་ལས་ཏེ་བདུད་ཀྱི་ལོ་རྒྱུས། དེ་ལས་ཏེ་གླིང་གི་ལོ་རྒྱུས། གླིང་གི་སྐྱིད་སྡུག་གི་ལོ་རྒྱུས། དེ་ལས་ཏེ་ཧོར་གྱི་ལོ་རྒྱུས། ད་ཨ་ནི་འདི་ཚུ་དེ་ལས་ཏེ་མ་འོངས་པ་ནང་ལུ་གུར་དཀར་རྒྱལཔོ་འདི་བཏུལ་དགོ་པའི་གི་ལོ་རྒྱུས། ད་ཨ་ནི་འདི་ཚུ་ལེ་ཤ་ཁོ་གིས་སླབ་ས་བལྟ་བ་ཅིན་ཏེ་ཨ་ནི་དཔོན་གེ་སར་རྒྱལཔོ་ང་ཡང་ད་ཨ་ནི་སྦེ་སྡོད་ད་འདི་གིས་ཁོ་ཡང་ཨ་ཙི་ཙི་སེམས་མ་དགའ་བར་སྦེ་ཁོ་གིས་ང་ལུ་ཏེ་དྲན་སྐུལ་འབད་དོ་བཟུམ་ཅིག་ཨིན་པས་ཟེར་ད་ཨ་ནི་སྦེ་ཐུགས་བཞེད་གནང་སྦེ་དེ་ལས་ཏེ་ཁོ་ཡང་ཨ་ཙི་ཙི་ང་བཅས་ར་འབད་བ་ཅིན་ཏེ་ཐུགས་སྐྱེམ་སུ་ཅིག་སྦེ་ང་གིས་ཨ་ནི་སྦེ་སྡོད་ད་ནི་འདི་གིས་ཏེ་མི་ག་ར་ང་ལུ་ད་ཏེ་དེ་ལས་སེམས་མ་དགའཝ་དང་བློ་ཕམ་འདི་ཚུ་ཆགས་ཆི་ལོ་ཟེར་མནོ་མི་གི་མནོ་ས་འདི་ཏེ་ཁོ་ཡང་ཨ་ནི་སྦེ་བཏང་ཡི་ཟེར་ཨིན་མས་ལགས། ད་ག་དེ་སྦེ་ཨིན་རུང་ཏེ་དེ་ཚེ་ད་ཨ་ནི་སྦེ་ཏེ་ཁོང་ཡར་བཞུགས་མི་ཆ་ཁྱབ་ཀྱིས་ཏེ་བསུ་བ་བསུ་ལེན་ཏེ་གདོང་བསུ་མ་བཏུབ་བཏུབ་སྦེ་མཛད་སྦེ་ཏེ་དེ་ཚེ་ཡར་བཞུགས་ཅི་ཟེར་ཨིན་མས་ལགས། ཐུགས་སྤྲོ་བའི་ངང་ལུ་སྦེ་འདོད་འདི་ཚུ་ཏེ་རྒྱས་ཤིང་རྒྱས་པ་སྦེ་གནང་སྦེ་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་ར་དེ་གི་ནངས་པ་དེ་ལས་ཏེ་ཉིམ་ཤརཝ་ད་ཏེ་དུས་མཉམ་སྦེ་དེ་ལས་ཏེ་གླིང་གེ་སར་རྒྱལཔོ་འདི་ཏེ་ཡར་མ་བཞུགས་པར་དེ་ལས་ཏེ་གླིང་དཀར་སྟོད་ཀྱི་ཁ་ཐུག་ལུ་དེ་ལས་ཏེ་བྱོན་ཡི་ཟེར་ཨིན་པས་ལགས། ད་དེ་ལས་ཏེ་ནཱ་ལས་སྦེ་བྱོན་དགུང་ཞག་གཉིས་དེ་ཅིག་གི་མཚམས་ནང་ལུ་དེ་ལས་ཏེ་གླིང་གི་ས་གོ་ནང་ལུ་ཏེ་ཨ་ནི་སྦེ་ཕེབས་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་གླིང་གེ་སར་རྒྱལཔོ་འདི་གིས་དེ་ལས་ཏེ་འགོ་དང་དང་པ་གླིང་ལུ་བྱོནམ་ད་ལུ་ཏེ་ག་དེ་སྦེ་བྱོན་ཡི་ག་ཟེར་དང་པ་ར་ག་དང་མཇལ་ཡི་ག་ཟེར་ག་དེ་བཟུམ་སྦེ་སྟོན་ཡི་ག་ཟེར་མི་གི་ལོ་རྒྱུས་ཅིག་ཏེ་ཕར་བྱང་དང་གླིང་གི་སྐབས་ལུ་ཏེ་ཕར་ལུ་ཞུ་ས་སྨོ་ལགས། དང་པ་ར་སྲས་དགྲ་ལྷ་རྩེ་རྒྱལ་འདི་དང་ཏེ་འདན་མ་བྱང་ཁྲ་དང་གཅིག་ཁར་ལུ་དེ་ལས་ཏེ་ཕྱད་པའི་གི་ལོ་རྒྱུས་ཕྱད་པའི་གི་སྐབས་ལུ་ཕྲང་ཕྲང་ས་ར་གེ་སར་གྱི་སྐུ་དངོས་སྦེ་སྟོན་ཏེ་ཨིན་ན། ད་ཨ་ནི་ཚུ་གི་ལོ་རྒྱུས་དེ་ལས་ཏེ་གེ་སར་གྱིས་གསང་སྟེ་གི་སྦེ་ཡུན་རིངམོ་སྦེ་བཞུགས་པའི་གི་ལོ་རྒྱུས་ཏེ་གླིང་དཀར་སྟོད་ལུ་ཨིནམ་ག་གིས་འབད་ཡི་ག་མེནམ་ག་གིས་འབད་ཡི་ག་ནང་འཁྲུག་ག་གིས་སློང་ཡི་ག་ཕུང་ག་གིས་བཟོ་ཡི་ག་ད་ཨ་ནི་གི་ལས་སླབ་པ་ཅིན་རེ་རེ་གིས་རེ་རེ་ཁུངས་བཀལ་ཏེ་གི་སྦེ་སྡོད་ད་གི་ཏེ་གེ་སར་ཁོ་ར་གིས་ར་སྐུ་དངོས་སྦེ་མ་སྟོན་པར་དེ་ལས་ཏེ་སྤྲུལ་པ་སྟོན་མི་ཤུལ་ཏེ་ཨ་ནི་གི་ག་གིས་ལེགས་ཤོམ་འབད་དོ་ག་ག་གིས་སོབ་འབད་དོ་ག་གཟིགས་ནི་གི་དོན་དག་ལུ་ཏེ་ཨ་ནི་སྦེ་སྤྲུལ་པ་སྟོན་ཡུན་རིངམོ་སྦེ་སྡོད་པའི་གི་ལོ་རྒྱུས་ཨ་ཁུ་ཁྲོ་ཐུང་གྲོགས་འབད་བའི་གི་ལོ་རྒྱུས་འདི་ཚུ་ཏེ་ཕར་ལུ་ཐོན་ཡི་སྨོ་ལགས། ད་ནཱ་ལུ་ད་མདོར་བསྡུས་ཅིག་ཞུ་གེ་ལགས། ཕར་གྱི་འདི་ཏེ་རྒྱས་ཤིང་རྒྱསཔ་འདི་ཏེ་དེ་ཚེ་ལས་ཞུ་ཡི་པ། ད་ཨ་ནི་ལས་ལྷོད་པའི་སྒང་ལས་ད་གེ་སར་གླིང་ལུ་ལོག་ཕེབས་ཏེ་གི་སྦེ་ཏེ་ཧོར་ལུ་ད་ག་དེ་སྦེ་བྱོན་ན་ཟེར་གྱི་ལོ་རྒྱུས་འདི་ཚུ་ག་ལྷོདཔ་མས་པ། ད་ཨ་ནི་འབད་ནི་འདི་གིས་ད་ནཱ་ལས་མར་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་གླིང་ལུ་ས་གོ་ནང་བྱོན་སྦེ་འབད་ཞིནམ་ཕྲང་ཕྲང་ས་ར་དེ་ལས་ཏེ་སྐུ་གཟུགས་ངོ་མ་སྦེ་མ་སྟོན་པར་འབད་ཞིནམ་དེ་ལས་ཁོ་རའི་གི་རྟ་རྐྱང་རྒོད་དེ་ཏེ་སྤྲུལ་པ་སྟོན་ཞིནམ་འདི་གིས་རྟ་འདི་ཤིང་ཅིག་ལུ་སྤྲུལ་བཅུག། རྟ་འདི་གིས་ཤིང་ཅིག་ལུ་སྤྲུལ་དེ་ནང་བཞག། དེ་ལས་ཏེ་རྟ་ཁ་གི་དེ་ལས་ཏེ་རྟ་ཆས་རྟ་གི་དེ་ལས་ཏེ་ཆས་དེ་ལས་རྟ་ཁ་ལུ་ང་བཅས་འབད་བ་ཅིན་ཏེ་ལེ་ཤ་བཏགས་ནི་འདུག་པ་སྨོ། ཨ་ནི་ཆ་ཁྱབ་སྦེ་ག་ར་ཤིང་གི་ཤོམ་དང་ཤིང་གི་འདབ་མ་ཨ་ནི་ཚུ་ལུ་འགྱུར་སྦེ་དེ་ལས་ཏེ་སྤྲུལ་བཞག་སྦེ་འབད་ཞིནམ་རྒྱལཔོ་གེ་སར་ཁོ་ར་ཨ་ལུ་ལོ་16་དེ་ཅིག་འབད་མི་ཅིག་ལུ་སྤྲུལ་ཡོད་ཞིནམ་ཏེ་དེ་ནང་ལུ་ཕོ་རྒས་འཇའ་རིསམོ་སྡུག་རིལ་རི་ཅིག་ལུ་སྤྲུལ། དེ་ལས་ཏེ་གཟུགས་ཁ་ལུ་ཡང་ཏེ་མ་པ་དེ་ནང་ལུ་འཁོར་གསུམ་ཟེར་ཏེ་སྐྱེས་པ་ཕོ་འདི་ཚུ་གིས་ཏེ་བཏགས་དགོ་མི་གི་རྒྱན་ཆ་འདི་ཚུ་ཆ་ཚང་ཅིག་བཏགས་སྦེ་འབད་ཞིནམ་རྟ་ཅིག་རྟ་ངང་པ་ཟེར་ཏེ་རྟ་ཨ་ནི་ལྕགས་དཀརཔོ་ཅིག་ཁ་ལུ་ཞོན་མི་རྟ་དཀརཔོ་ཅིག་ཁར་ཞོན་མི་འབད་ཞིནམ་ཏེ་ལག་པ་ལུ་ཏེ་དར་ཅིག་བཞེས་མདུང་སྤྲིན་དཀར་ཅིག་བཞེས་སྦེ་འབད་ཞིནམ་ཏེ་དང་པ་ར་ག་ཏེ་ག་ཏེ་བྱོན་ཡི་ཟེར་བ་ཅིན་རྒྱ་ཚ་ཞལ་དཀར་གྱི་ཕོ་བྲང་དེ་ལས་ཏེ་དངུལ་ཆུ་ཁྲོ་རྫོང་ཟེར་མི་འདི་གི་རྫོང་འདི་ད་ནི་ཕོ་བྲང་འདི་གི་ད་དང་པ་ར་ཨ་ནི་ནང་ལུ་བྱོན་དགོ་པས་ཟེར་མནོ་བསམ་བཏང་། ཏེ་ཕོ་རྒནམ་རྒྱ་ཚ་ཞལ་དཀར་གྱིས་མེད་པའི་གི་ཤུལ་ལུ་ཏེ་རྒྱ་ཚ་གི་སྲས་དགྲ་ལྷ་རྩེ་རྒྱལ་ཟེར་མི་འདི་ད་ཨ་ནི་ལོག་ཤུལ་མ་ཏེ་གེ་སར་ཁོ་རའི་གི་རྒྱལ་ཚབ་བཟུམ་ཡོད་ན་མེད་ན་དེ་ལས་ཏེ་རྒྱ་ཚ་མ་བཞུགས་རུང་རྒྱ་ཚ་བ་ལྷགཔ་སྦེ་འབད་ཚུགས་མི་གི་ཏེ་གླིང་གི་ཏེ་ཡོད་ན་མེད་ན་མ་འོངས་པ་གི་རྒྱལ་ཚབ་འདི་ད་ཨ་ནཱ་ཁོ་འབད་དེ་པ། ད་ཨ་ནི་འབད་ནི་འདི་གིས་དེ་ལས་ཏེ་ཡབ་གཤགས་སོང་ཏེ་ཁོ་ག་དེ་སྦེ་སྡོད་འོང་ག་ཟེར་གྱི་ཐུགས་བཞེད་གནང་། ད་ཨ་ནི་དང་པ་ར་ད་ཨ་ནི་ནང་ལུ་བྱོན་དགོ་ནི་མས་ཟེར་ཏེ་གེ་སར་ངོ་མ་སྦེ་མ་བྱོན་མས། ད་ཨ་ནི་སྦེ་བྱོནམ་ད་ལུ་ད་དེ་ལས་ཏེ་ཨ་ནི་ར་ཕར་ད་བྱོན་ནི་སྦེ་འབདཝ་ད་འབད་བ་ཅིན་དེ་ཚེ་གི་ཉིནམ་འདི་ལུ་ཏེ་ང་བཅས་ར་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ཟེར་ཏེ་ཨ་ནི་སྲས་དགྲ་ལྷ་རྩེ་རྒྱལ་ཟེར་མི་འདི་ཨ་ནི་དེམ་གྱི་སྲས་འདི་མས་ལགས། རྒྱ་ཚ་ཞལ་དཀར་གྱི་སྲས་འདི་ཏེ་ཁོ་ཡང་ཁོ་ར་རྐྱངམ་གཅིག་སྦེ་དེ་ཚེ་ཉིནམ་གཅིག་ལུ་ཏེ་སྤང་དང་ནགས་ཀྱི་མཚམས་ལས་ཕར་ ཏེ་ཁམས་སངས་ལུ་བྱོན་ནི་གི་ཐུགས་བཞེད་ཅིག་གནང་སྦེ་ཕྱག་ཞུ་མི་དང་འདི་ཚུ་ག་ཡང་མ་འཁྱིད་པས། ཏེ་ཁོ་ཡང་ཁོ་ར་གཅིག་སྦེ་ད་ཨ་ནི་ཁོ་རའི་གི་ཆིབས་འདི་ཁར་ཆིབས་སྦེ་ཏེ་སྤང་དང་ནགས་ཀྱི་མཚམས་ལས་ཕར་སྦེ་ཏེ་བྱོན་བྱོནམ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་སྦེ་བྱོནམ་ད་ལུ་གེ་སར་རྒྱལཔོ་ལོ་16་ལུ་སྤྲུལ་མི་འདི་གིས་ཏེ་ནཱ་ལས་ཕར་བྱོནམ་ད་ལུ་ཏེ་ལམ་ཁ་ལུ་ཁོང་གཉིས་ཏེ་ཁ་ཐུག་ཏི་ཏི་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་འདི་གིས་སྲས་དགྲ་ལྷ་རྩེ་རྒྱལ་གྱི་དེ་ལས་བྱོན་སའི་གི་ལམ་བདའ་སྟེ་ར་སོང་ཁ་ཐུག་རྐྱབ་སྦེ་ཞིནམ་ཏེ་དགྲ་ལྷ་རྩེ་རྒྱལ་གྱི་ཉམས་སད་ནི་གི་དོན་དག་ལུ་ཕོ་ཚོད་བལྟ་ནི་གི་དོན་དག་ལུ་དེ་ལས་ཏེ་ཁོང་གཉིས་ཏེ་གཅིག་གིས་གཅིག་ལུ་ལོ་རྒྱུས་འདི་ཚུ་ཕར་དང་ཚུར་དྲིས་བློ་འདི་ཚུ་སླབ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་སྤྲུལ་པའི་གི་མི་འདི་གིས་གེ་སར་རྒྱལ་པོའི་གི་སྤྲུལ་པ་འདི་གིས་ཏེ་སྲས་དགྲ་ལྷ་རྩེ་རྒྱལ་ལུ་ཏེ་ལོ་རྒྱུས་ཅིག་དེ་སྦེ་དྲི་དོ་ཨིན་ཟེར་མས། ཨ་ནི་གཡུས་འདི་ནང་ལུ་བདག་པོ་ཅིག་ཡོད་ག་ཟེར། གཡུས་འདི་གི་སྦྱིན་བདག་ཅིག་ཡོད་ག་ཟེར། གཡུས་འདི་ནང་ལུ་དཔོན་ཅིག་ཡོད་ག་ཟེར། ཨ་ནི་བཟུམ་གྱི་ལོ་རྒྱུས་དྲིཝ་ད་ལུ་སྲས་དགྲ་ལྷ་རྩེ་རྒྱལ་གྱིས་སླབ་ཨིན་ཟེར་སླབ་མས། སྦྱིན་བདག་ལོས་ཡོད་ད་ཡོད་ཟེར། ལམ་གྱི་ལྟག་གི་རྡོ་ལུ་སྦྱིན་བདག་ཡོད་ཟེར། ལམ་གྱི་འོག་གི་ཆུ་ལུ་སྦྱིན་བདག་ཡོད་སྨ་རེ་ཟེར། ས་གོ་འདི་ནང་གི་རི་ཁར་ཤིང་སྐྱེ་རེ་སྐྱེ་ཚད་སྤང་ལུ་རྩྭ་སྐྱེ་རེ་སྐྱེ་ཚད་ག་ཅི་ལུ་སྦྱིན་བདག་ཡོད་སྨ་རེ་ཟེར། ད་དེ་བཟུམ་སྦེ་ས་གོ་འདི་ནང་ལུ་ཡོད་ཚད་ཅིག་ལུ་སྦྱིན་བདག་ཡོད། སྦྱིན་བདག་མེདཔ་ག་ཏེ་ལས་འོང་ནི་ཟེར། སྦྱིན་བདག་མེད་མི་འདི་ར་བདག་པོ་མེད་མི་འདི་ར་ཁྱོད་ཀྱི་ཁ་འདི་ཨིན་མས་སྨ་རེ་ཟེར། ཁྱོད་ཀྱི་ཁ་འདི་འབདན་སྦྱིན་བདག་མིན་འདུག་ཟེར། ཁ་གདངས་ཏེ་འབད་ནི་མིན་འདུག་ཟེར་སླབ་པའི་ལོ་རྒྱུས་ཨིན་པས། ཨ་ནི་སྦེ་སླབ་ཨིན་ཟེར་སླབ་མས། གེ་སར་གྱིས་ཁོ་རའི་གི་ཚའོ་སྲས་དགྲ་ལྷ་རྩེ་རྒྱལ་འདི་ཁོ་རའི་གི་ཡབ་བཟུམ་ཅིག་སྙིང་སྟོབས་ག་དེ་སྦེ་ཡོད་ག་བློ་ཁ་ག་དེ་སྦེ་ཡོད་ག་བལྟ་ནི་གི་ཐབས་ཤེས་ཨིན་ཟེར་མས། དེ་ཁར་གེ་སར་བྱོནམ་ད་ཏེ་ཁོ་དགུང་ལོ་8་ཨིན་ན་ཅིག་མས་སྨོ། གེ་སར་བྱང་ལུ་བྱོནམ་ད་ཏེ་དེ་ཁར་ཡང་དགུང་ལོ་ཆུང་ཀུ་ར་ཨིན་མས། ཏེ་ཨ་ནི་སྦེ་དེ་ལས་ཏེ་གཟིགས་ཅི་ཟེར་ཨིན་པས། སྲས་དགྲ་ལྷ་འདི་གིས་ལན་འདི་ཨ་ནི་སྦེ་སླབ་ཨིན་ཟེར་མས། སྦྱིན་བདག་མེད་མི་འདི་ར་ཁྱོད་རའི་ཁ་འདི་མས། ཁྱོད་ཁྱོད་རའི་གི་ཁ་འདི་གདངས་ཏེ་འབད་མི་ཤེས་པས་ཟེར། ད་ཨ་ནི་སྦེ་སླབ་ད་ལུ་དོ་རུང་སྤྲུལ་པ་གི་མི་འདི་གིས་གེ་སར་གྱི་སྤྲུལ་པ་འདི་གིས་སླབ་ཨིན་ཟེར་སླབ་མས། ང་ནཱ་འོང་མི་འདི་ཏེ་དོན་དག་ག་ནི་མེད། དེ་སྦེ་བཤད་འོང་མི་ཨིན། ད་དོན་དག་ག་ནི་མིན་འདུག། ད་ཨའོ་ང་གིས་ཁྱོད་ཀྱི་ཁ་ལས་འགྱོ་འགྱོ་འདྲཝ་ཅིག་ར་མིན་འདུག་ཟེར། ང་ཨ་ལུ་ཁྱོད་ཀྱི་ཁ་ལས་འགྱོ་འགྱོ་འདྲཝ་ཅིག་མིན་འདུག། ང་ཡང་དེ་སྦེ་ར་བཤད་འོང་མི་ཨིན་ཟེར། ད་ང་ཡང་ནཱ་ལས་ལོག་ཡར་སོ་ནི་ཟེར་སླབ་སྦེ་ཞིནམ་དེ་ལས་ཏེ་དེ་གི་ནཱ་ལས་ལོག་སྦེ་ཞིནམ་དེ་ལས་ཏེ་ལུ་མི་གི་ཕུ་ནང་ལས་རྟ་རྒྱུག་བཏང་སྟེ་གི་སྦེ་ཏེ་ལོག་ཡར་སོ་ཡི་ཟེར་ཨིན་པས་ལགས། ཏེ་གེ་སར་ནཱ་ལས་ལོག་བྱོན་སྦེ་ཏེ་ཁོ་ར་གི་ཐུགས་བཞེད་ཅིག་གནང་ནི་ཨིན་ཟེར་ཨིན་པས། ཝའི་ད་ཅི་ཨ་ནི་དགྲ་ལྷ་རྩེ་རྒྱལ་འདི་དང་གཅིག་ཁར་ལུ་ལོ་རྒྱུས་ཕར་དང་ཚུར་སླབ་ད་ལུ་ཨ་ནི་གི་ཁོ་གི་བློ་གི་ཤོག་ཁ་ལུ་ཏེ་དགྲ་ལྷ་རྩེ་རྒྱལ་གྱིས་བློ་ཅིག་དེ་སྦེ་སླབ་དེས་ཟེར། སྦྱིན་བདག་མེད་མི་འདི་ར་ཁྱོད་ར་གཡུས་ཟེརཝ་མེད། ས་གོ་ཟེརཝ་མེད། ཨ་ནི་སྦེ་ཡང་འོག་ལས་ཀྱི་མི་ཟེརཝ་མེད། ཡང་ལྟག་ལས་ཀྱི་དཔོན་ཟེརཝ་མེད་པར་སྤྱང་འཁྱམས་སྡོད་མི་འདི་ར་ཁྱོད་ར་ཨིན་མས་ཟེར། ཨ་ནི་སྦེ་གི་ལོ་རྒྱུས་སླབ་ས་ལྟཝ་ད་ལུ་སྲས་དགྲ་ལྷ་རྩེ་རྒྱལ་འདི་གིས་ང་གེ་སར་རྒྱལཔོ་ཨིནམ་འདི་ཤེས་དཔ་འདྲས་ཟེར་ད་ཨ་ནི་གི་ཐུགས་བཞེད་ཅིག་གནང་ཡི་ཟེར་མས། ད་ག་དེམ་ཅིག་སྦེ་ཁོ་གིས་ང་ཨིནམ་ཤེས་དཔ་བཟུམ་ཅིག་འབད་བ་ཅིན་ད་ད་ར་གཏམ་འདི་གཞན་ཁ་ལས་ཕར་ཁྱབ་ཡར་སོང་པ་ཅིན་ཏེ་དོ་རུང་དེ་ལས་ཏེ་ལཱ་ལེགས་ཤོམ་སྦེ་མི་འགྱོ། དེ་ལས་ཏེ་ཕྱག་བཞེས་ག་ར་དཀྲུག་འགྱོ་ནི་ཉེན་ཁ་འདུག། ད་དེ་འོ་འདི་དང་པ་ར་སྲས་དགྲ་ལྷ་རྩེ་རྒྱལ་ལུ་དེ་ལས་ཏེ་ངོ་མ་སྦེ་སྟོན་ཞིནམ་ལས་ཏེ་དེ་གི་ལོ་རྒྱུས་འདི་ཚུ་ཁྲལ་ཐེངས་མ་ཅིག་གསང་བཞག། ང་གེ་སར་ནཱ་ལུ་གླིང་ལུ་བྱོན་འོང་འདུག་ཟེར་མི་གི་ལོ་རྒྱུས་འདི་ཏེ་ག་ལུ་ཡང་མ་སླབ་སྨ་རེ་ཟེར། དེ་ལས་ཏེ་གསུང་དགོ་པས་ཟེར་ཏེ་ཁོ་ཡང་ཨ་ནི་སྦེ་དེ་ལས་ཏེ་ཐུགས་བཞེད་གནང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་དགྲ་ལྷ་རྩེ་རྒྱལ་འདི་ཏེ་ལོག་སྟེ་གི་མར་ཁོ་རའི་གི་ཕོ་བྲང་ནང་བྱོན་སྦེ་ཏེ་ཁོ་ཡང་དོགས་པ་ཅིག་ཟ་ཡི་ཟེར་མས། ཝའི་ད་རིས་ཀྱི་ཨ་རྟག་འོང་ནི་མེད་པའི་གི་མི་ཨ་རྟག་མཐོང་ནི་མེད་པའི་གི་མི་དང་རྟ་ཨ་ནེམ་ཅིག་འོང་། ད་དེ་ནང་ལུ་འོང་མི་གི་མི་འདི་གིས་ཏེ་ལོ་རྒྱུས་སླབ་ཐངས་ད་ཚིག་གི་དོན་དག་ལུ་ལོ་རྒྱུས་སླབ་ཚར་བ་ཅིན་ཁོ་གི་བློ་འདི་ཆོས་ལུ་བཟུམ་སྦེ་བློ་ལུ་འབྲེལ་བ་ག་ནི་མེད། ཁ་ག་ཐོབ་སྦེ་སླབ་མི་གི་མི་ཅིག་ཨིན་པས་ཟེར། འདི་ག་ཟེར་མི་འདི་ཨིན་ན་ཟེར་ཁོ་ཡང་དོགས་པ་ཅིག་ཟ། ངེ་གི་ཨ་ཁུ་གེ་སར་རྒྱལཔོ་འདི་མེན་ན་སྨོ་ཟེར་མནོ་བསམ་བཏང་། ག་དེ་སྦེ་ཨིན་རུང་ང་རའི་གི་ཨའི་ལུ་ཡུམ་ལུ་ཚར་གཅིག་དྲི་དགོ་པས་ཟེར་མནོ་བསམ་བཏང་སྦེ་ད་ཨ་ནི་ཡུམ་འདི་ལུ་ཏེ་དྲི་བ་སོང་སོངམ་ཨིན་ཟེར་མས། ཨ་མ་ཨ་མ་ཟེར་སླབ་སྦེ་ངེ་གི་ཨ་ཁུ་གེ་སར་རྒྱལཔོ་ཟེར་མི་འདི་ག་ཅི་བཟུམ་ཅིག་ཡོད་ག་ཟེར། བཟོ་ལྟ་ཁྱེད་རྣམས་ག་དེ་བཟུམ་ཅིག་ཡོད་པས་ག་ཟེར། ང་དེ་ཁར་ཨ་ཁུ་གེ་སར་རྒྱལཔོ་བྱང་ལུ་བྱོནམ་ད་ལུ་ཏེ་ང་ལོ་ཆུང་ཀུ་འབད་ནི་འདི་གིས་ཏེ་ང་གིས་གནམ་མེད་ས་མེད་ཅིག་གསལ་ཏོག་ཏོ་སྦེ་སེམས་ཁར་མི་དྲན་མས། ཏེ་ང་གིས་ཡུན་མ་ཆད་པར་ཡུན་རིངམོ་སྦེ་སྦེ་ཏེ་སེམས་ཁ་ལས་བརྗེད་སོང་ལོ་ཟེར་སླབ་ད་ལུ་ད་ཨ་ནི་ཁོ་རའི་གི་ཡུམ་འདི་གིས་ཏེ་ག་དེ་སྦེ་གསུངམ་སྨོ་ཟེར་བ་ཅིན་མ་པ་རྒྱལཔོ་གེ་སར་རྒྱལཔོ་དང་ཁྱོད་ར་གི་ཡབ་ཞལ་དཀར་གཉིས་ཅོག་ར་གཅིག་ཟེར། ད་ལོ་གི་རྒས་གཞོན་བཟུམ་ཅིག་འབད་བ་ཅིན་ལོ་3་གྱི་གེ་སར་རྒྱལཔོ་འདི་ཆུང་ཟེར། ཏེ་ལོ་3་གྱི་ཁྱོད་ར་གི་ཡབ་ཞལ་དཀར་འདི་ཏེ་སྦོམ་ཟེར། དེ་འབདཝ་ད་ལུ་ཁོང་གཉིས་ཀྱི་སྐུ་གཟུགས་ཀྱི་རྣམ་པ་སྐུ་གཟུགས་ཀྱི་བཀོད་པ་དེ་ལས་ཞལ་གྱི་དབྱིབས་སྐུ་གཟུགས་ཀྱི་སྦོམ་ཆུང་ཨ་ནི་འདི་ཚུ་ཅོག་ར་གཅིག་ཟེར། ཁྱད་པར་ཡང་མེད། དེ་སྦེ་ངོ་ཡང་ཕྱེ་མི་ཚུགས་ཟེར། ད་ནཱ་དེ་སྦེ་བལྟཝ་ད་ལུ་ཨ་ཙི་ཙི་ཏེ་ཁྱོད་ར་གི་ཡབ་ཞལ་དཀར་འདི་ཨ་ཙི་ཙི་སྐུ་ཉམས་ཏེ་ཁོ་ཨ་ཙི་ཙི་འཇའ་སུ་ཅིག་ཡོད་ཟེར། ད་དེ་ལས་གཞན་གླུ་གསུངས་མི་གི་གསུང་ཐངས་སྐད་ཀྱི་ཡར་སེང་མར་ཕབ་ཨ་ནི་འདི་ཚུ་ལས་ཁྱད་པར་ཡང་ག་ནི་མེད། དེ་ལས་ཅིག་ཨ་ཙི་ཙི་ནཱ་དེ་སྦེ་བརྟག་ཞིབ་ཅིག་བལྟ་བ་ཅིན་རྒྱལཔོ་གེ་སར་རྒྱལ་པོའི་གི་སྤྱན་འདི་ཨ་ཙི་ཙི་ཆ་སུ་ཅིག་སྦེ་ཡོད་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་དེ་ལས་ཏེ་ཡུམ་འདི་གིས་ཏེ་སྲས་དགྲ་ལྷ་རྩེ་རྒྱལ་ལུ་ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་སྦེ་སླབ་ད་ལུ་ཏེ་སྐུ་སྲས་དགྲ་ལྷ་གིས་ཏེ་ཐུགས་བཞེད་གནང་ཡི་ཟེར་སླབ་མས། ད་ད་རེས་ཀྱི་ལུང་པའི་གི་ཕུ་ནང་ལུ་ཏེ་ང་ཨ་ནི་སྦེ་ཁམས་སངས་འགྱོཝ་ད་ལུ་ཏེ་མི་ཅིག་ཨ་ནི་སྦེ་ཕོ་རྒོད་དོ་རི་རི་ད་ཨ་ནེམ་ཅིག་ཏེ་རྟ་ཅིག་ཁར་ཞོན་སྦེ་རྟ་རྐྱང་པོ་ཨིན་ཟེར་གྱི་རྟ་གི་ཟེའུ་གནགཔོ་དེ་ལས་ཏེ་ཁ་དང་དེ་ལས་ཏེ་ཨ་ནི་ཁ་ལས་ཝ་ལུ་དཀརཔོ་འབད་མི་ཅིག་འདུག་ཟེར། ད་ཨ་ནི་ཁ་ལུ་ཏེ་ཁྲབ་དང་འཁོར་གསུམ་འདི་ཚུ་མ་བཏུབ་བཏུབ་སྦེ་བཏགས། ལག་པ་ལུ་སྤྲིན་དཀར་ཤིག་ཤིག་སྦེ་ཏེ་དམག་གི་ནང་ན་ལས་ཐོན་འོང་བཟུམ་མའི་གི་མི་ཅིག་དང་ཏེ་ང་ཨ་ནི་སྦེ་ཁ་ཐུག་རྐྱབ་ཅི་ཟེར། ད་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་ཏེ་ང་བཅས་གཉིས་ཕར་དང་ཚུར་ལུ་ཨ་ནི་བཟུམ་ལེ་ཤ་སླབ་ཅི་ཟེར། ཏེ་གཏམ་དང་ལོ་རྒྱུས་འདི་ཚུ་ང་བཅས་གཉིས་ཨ་ནི་སྦེ་ཕར་སླབ་ཚུར་སླབ་ཟེར་བའི་གི་ལོ་རྒྱུས་འདི་ཚུ་དེ་ལས་ཏེ་ཡུམ་འདི་ལུ་ཨ་ནི་སྦེ་ཞུཝ་ད་ལུ་ཏེ་ཡུམ་འདི་གིས་ཏེ་སྲས་དགྲ་ལྷ་ལུ་ཏེ་དེ་སྦེ་གསུངས་མི་ཟེར་མས། ཟེར་ཨ་ལོ་ཁྱོད་མིག་གིས་མཐོང་ཚད་ལུ་དང་རྣ་བ་གིས་གོ་ཚད་ལུ་ཏེ་ཆ་བཞག་ནི་མི་འོང་སྨ་རེ་ཟེར། མིག་གིས་མཐོང་རེ་མཐོང་ཚད་ཅིག་ལུ་ཆ་བཞག་ནི་མི་འོང་། གཏམ་གོ་རེ་གོ་ཚད་ཅིག་ལུ་ཡིད་བརྟན་ནི་མི་འོང་། ཆ་བཞག་ནི་མི་འོང་ཟེར། དེ་བཟུམ་གྱི་བློ་མ་མང་ཟེར། བློ་མ་མང་སྨ་རེ་ཟེར། དེ་བ་ཁུ་སིམ་སི་སྦེ་སྡོད་ཟེར། ད་ཨ་ནི་གི་སྐབས་ལུ་ཉེན་ཁ་ཡོད་དོ་མས། ད་ཁོང་ཆ་ཁྱབ་ནུས་པ་ར་མེདཔ་བཟོ་ཡི། ད་ཨ་ཁུ་ཁྲོ་ཐུང་འདི་གིས། ད་ཨ་ནི་ག་ར་དེ་ལས་ཏེ་གཞན་འདི་ཕར་བཞག། ཡབ་བསད་མི་དང་དེ་ཚུ་ཧེ་མ་གི་ཕོ་བྲང་དང་དེ་ཚུ་ནང་ཧ་ལམ་ཧོར་གྱིས་ར་གཏོར་བཏང་ད་ནུག་ཟེར་སླབ་སོང་བའི་གི་ཧང་ཇུ་ཡོད་མི་འདི་ཨ་ཁུ་ཁྲོ་ཐུང་གིས་དེ་ལས་ཏེ་ཁྱོད་དབང་ཤུགས་ཁར་བཀལ། དེ་ལས་ཏེ་འབད་ཞིནམ་ཡབ་བསད་ནི་འདི་དེ་ལས་ཁོ་གི་འོག་ལས་ལཱ་འབད་མི་རྒྱ་རོ་སྦེ་བཙུགས། མ་པ་ཁོ་རའི་གི་སྤུན་ཆ་ཨིན་མས་ཏེ་ཁོང་གཉིས། ད་དེ་ལས་གེ་སར་རྒྱལ་པོའི་གི་ཡུམ་འགོག་བཟའ་ལྷ་མོ་ཟེར་མི་འདི་སྡོད་སའི་ས་གོ་མེདཔ་བཟོ། ད་ཨ་ནི་འདི་ཏེ་ད་ཨ་ནི་ཡུམ་སྲས་དགྲ་ལྷ་གི་ཡུམ་འདི་དང་གཅིག་ཁར་ལུ་སྦེ་ཏེ་དེ་སྦེ་བཞུགས་ཡི་ཟེར་ཨིན་མས་པ་ལགས། ཏེ་ཨ་ནི་གི་སྐབས་ལུ་ཏེ་ག་ནི་བཟུམ་གེ་སར་རྒྱལ་པོའི་གི་ལོ་རྒྱུས་ཐོནམ་ཨ་ནི་སྦེ་ཟེར་སླབ་པ་ཅིན་ཏེ་བྲོ་འབད་ཁྲིམས་བཏང་ད་ཨ་ནི་སྦེ་འབད་དོ་ཨིནམ་འོང་ནི་མས། ཨ་ཁུ་ཁྲོ་ཐུང་གི་སྡེ་ཚན་འདི་གིས། ད་ཨ་ནི་འབད་ནི་འདི་གིས་གནམ་མེད་ས་མེད་གེ་སར་གྱི་ལོ་རྒྱུས་འདི་ཚུ་དེ་ལས་ཏེ་རང་ལུ་ནུས་པ་མེད་སྟོབས་ཤུགས་མེད་ཡོད་པ་ཅིན་ཨིན་མས། དེ་མེན་པ་ཅིན་སླབ་ཐབས་ཡང་མ་ཆོདཔ་ས་སུ་ཅིག་སྦེ་ད་ཨ་ནི་སྦེ་ཡོད་དོ་མས། ཏེ་ཡུམ་འདི་གིས་མ་པ་གེ་སར་རྒྱལཔོ་ཨིནམ་བཟུམ་ཅིག་འདུག་ཟེར་མི་འདི་མོ་གིས་ཏེ་ནང་སེམས་ཁོག་ལས་འདི་ཏེ་མཁྱེན་ཅི་ཟེར་མས། ཏེ་མོ་གིས་དོགས་པ་ཅིག་ཟ་ཅི་ཟེར་མས། ད་གེ་སར་བྱོན་དོ་ཨིན་མས་ཟེར། ད་གླིང་ལུ་ཏེ་རྟགས་དང་དེ་ལས་ཏེ་མཚན་མ་བཀྲ་ཤིས་པའི་གི་རྟགས་དང་མཚན་མ་འདི་ཚུ་ལེ་ཤ་ར་ཤར་ནི་འདུག་པ། ཏེ་མོ་ལགས་ལེགས་ཤོམ་ཙང་ཙང་བྱུང་སྟེ་རྟགས་མཚན། ད་ཨ་ནི་སྦེ་ང་ལས་ནང་ན་འདི་ག་ར་གིས་ར་ད་འབདན་གེ་སར་འདི་ཏེ་བྱོན་དོ་ཨིན་མས་ཟེར་གྱི་ལོ་རྒྱུས་ཏེ་ཨ་ནི་སྦེ་དོགས་པ་ཟ་དོ་མས་ཏེ། ཏེ་དེ་འབད་ནི་འདི་གིས་ཡུམ་འདི་གིས་ཨ་ནི་སྦེ་སླབ་ཡི་ཟེར་མས། ཁ་མ་མང་སྨ་རེ་ཨ་ལོ་ཟེར། ཏེ་འོ་འདི་ཁུ་སིམ་སི་སྦེ་སྡོད། གེ་སར་ཨིན་ན་ག་ཨིན་ན་འདྲོག་གི་འདྲོག་གི་བཏང་། ཁྱོད་ཨ་ལུ་ཁྱོད་ར་གིས་ཧ་གོ་ཐོན་འོང་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་སྲས་དགྲ་ལྷ་འདི་ཁོ་སྲས་ཆུང་ཀུ་ཅིག་ཨིན་ས་ཅི་རུང་ར་ཨ་ལུ་ཆུང་ཀུ་ཅིག་ཨིན་ས་ཅི་རུང་ར་སྨུག་པོ་གདོང་གི་རྒྱུད་པ་ཏེ་ཁོ་ཡང་གང་ཟག་ཕལ་པ་ཅིག་མེན་ནི་འདི་གིས་ཁོ་ཡང་དོགས་པ་ཅིག་ཟ་ཞིནམ་ལས་ལྷག་པར་དུ་ཁོ་གིས་མདའ་ཡི་གི་མོ་ཟེར་ཤེས་དོ་མས། ཏེ་མདའ་གི་ཐོག་ལས་སྦེ་མོ་བཏབ་ནི་གི་ད་ཨ་ནི་ཤེས་ནི་འདི་གིས་ད་དེ་ལས་ཏེ་ཁོ་གིས་ཁོ་རའི་གི་ཨ་ཁུ་ང་རའི་གི་ཨ་ཁུ་སེང་ཆེན་རྒྱལ་པོ་གེ་སར་རྒྱལཔོ་འདི་ཨིན་ན་མེན་ན་ཚར་གཅིག་བལྟ་དགོ་པས་ཟེར་ཞིནམ་ཁོ་གིས་དེ་ལས་ཏེ་ལྷ་མདའ་ཨིན་ཟེར་མདའ་དཀརཔོ་ཅིག་དེ་ལས་ཏེ་ཨ་ནི་སྦེ་ཅིག་དང་མདའ་གནགཔོ་ཅིག་བཏོན་སྦེ་འབད་ཞིནམ་ཏེ་དེ་ཁ་ལུ་ཏེ་མདའ་གི་སྔགས་བགྱང་། དེ་ལས་ཏེ་མདའ་སྔགས་རྐྱབ་ནི་ཡོད་དོ་མས། ཨ་ནི་རྐྱབ་འབད་ཞིནམ་དེ་ལས་ཏེ་མོ་གི་མོ་དར་ཟེར་ཏེ་མོ་གི་ཚིག་འདི་ཚུ་སླབ། ལན་ཏེ་མདའ་ནགཔོ་ཅིག་བཏོན་མི་ཤུལ་ད་ཨ་ནི་མདའ་གཉིས་ལྟོང་གཅིག་ཁར་ཁ་ཐུག་རྐྱབ་སྟེ་གི་སྦེ་ལྟོང་མཐུད་སྦེ་ཤུལ། དེ་ལས་ཏེ་ཕྱག་གཡསཔ་དང་གཡོནམ་གྱིས་ཏེ་ཨ་ནི་གཅིག་གིས་གཡས་པ་བཤེད་གཅིག་གཡོན་མ་བཤེད་སྦེ་མདའ་གིས་ང་བཅས་འབད་བ་ཅིན་མདའ་ལྕག་ཁ་ལས་བཤེད་སྦེ་ད་ཨ་ནི་སྦེ་དེ་ལུ་ཏེ་དམོད་པ་བོར་ཟེར་སྨོན་ལམ་འདི་ཚུ་བཏབ་ཚིག་འདི་ཚུ་སླབ་སྟེ་གི་སྦེ་ད་ཨ་ནི་སྦེ་འབདཝ་ད་ལུ་ཡུདཔ་ཅིག་ཁ་ལས་མདའ་གཉིསཔོ་འདི་ལག་པར་བཤེད་མི་དགོ་རུང་ཁོང་ར་གཉིས་འདྲན་འདྲ་སྦེ་ཡར་དེ་ལས་ཏེ་ལོང་སྡོད་ད་ཡི་ཟེར་ཨིན་མས་ལགས། དེ་ལས་ཁོང་གཉིས་ཏེ་འཐབ་དོ་བཟུམ་སྦེ་ལྟོང་གཅིག་ཁར་འཐབ་སྟེ་གི་སྦེ་འདྲན་འདྲ་སྦེ་ཡར་ལོང་། ཏེ་ཡུདཔ་ཅིག་ཁ་ལས་འབད་ང་ལས་དེ་ལས་ཏེ་ཤུལ་མ་ཤུལ་མ་འབད་ང་ལས་དེ་ལས་ཏེ་མདའ་ནགཔོ་འདི་ཏེ་མར་ག་གིས་བདའ་མི་མེད་པར་མདའ་ནགཔོ་འདི་མར་འགྱེལ་ཡར་སོ་ཡི་ཟེར་ཨིན་པས་ལགས། ཏེ་མདའ་དཀརཔོ་འདི་ཏེ་ཡར་ལོང་ལོང་ས་ར་ཏེ་ཨ་ནི་སྦེ་ཏེ་སྡོདཔ་ཨིན་མས་ཟེར་ཨིན་པས་ལགས། དེ་ལས་དོ་རུང་ལོག་སྟེ་གི་ར་དེ་ལས་ཏེ་མདའ་འདི་གིས་ཏེ་ཁོ་རའི་གི་ལག་པ་ལུ་ཏེ་ཨ་ནི་སྦེ་ཁོ་མཐོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་སྲས་དགྲ་ལྷ་འདི་གིས་ད་འབདན་ད་ཅི་ང་དང་ཕྱད་མི་འདི་ཐད་རི་བ་རི་ར་ང་རའི་གི་ཨ་ཁུ་གེ་སར་རྒྱལཔོ་འདི་གི་སྤྲུལ་པ་ཨིན་པས་ཟེར་ཏེ་ཨ་ནི་སྦེ་ངེས་ཤེས་འདྲོངས་ཏེ་གི་སྦེ་ཁོ་ཡང་ཏེ་ནང་ན་ལུ་གནམ་མེད་ས་མེད་དྲོད་འཕར་འཕར་སྦེ་དེ་ལས་ཁོང་ར་ཡུམ་དང་སྲས་གཉིས་ཏེ་གཏམ་ལོ་རྒྱུས་འདི་ཚུ་ཕར་སླབ་ཚུར་སླབ་སྟེ་གི་སྦེ་ཏེ་ཨ་ནི་སྡོད་པའི་གི་བར་ན་ཀོ་ལུ་ར་དེ་ལས་མར་ཕོ་བྲང་དོ་རུང་དངུལ་ཆུ་ཁྲོ་རྫོང་འདི་གི་ཏེ་དོ་རུང་མར་སྒོ་ར་སྒོ་ཁ་ལུ་ཏེ་ཡུམ་འགོག་བཟའ་ལྷ་མོ་འདི་མི་ནང་ལུ་སྡོདཔ་ད་འབད་བ་ཅིན་ཏེ་དགེ་སློང་གཞོནམ་ཅིག་ཏེ་མི་ནང་ལུ་ཏེ་བསོད་སྙོམས་ཅིག་ཧང་ན་ཟེར་ད་ཨ་ནི་བཟུམ་གྱི་རྩམ་ཁུ་ཅིག་འབག་སྦེ་ཏེ་ད་ཨ་ནི་ནང་ལུ་ཏེ་ཐོན་ཏེ་ཟེར་ཨིན་མས་ལགས། མི་ནང་ལུ་སྡོད་ནུག་ཟེར། ཏེ་དེ་གེ་སར་རྒྱལ་པོའི་སྤྲུལ་པ་ཨིན་པས། ད་ཨ་ནི་གི་སྐབས་ལུ་ཡུམ་འགོག་བཟའ་ལྷ་མོ་འདི་གིས་ཨའོ་འདི་ང་རའི་གི་སྲས་གེ་སར་རྒྱལཔོ་འདི་གི་སྤྲུལ་པ་ཨིན་མས་མནོ་ཅིག་མོ་གི་སེམས་ཁ་ལུ་དེ་ལས་ཏེ་མནོ་བསམ་བཏང་ཤིག་ཟེར་མས། ད་དེ་མེན་པ་ཅིན་ད་ཤེས་དྲོ་པ་དེ་ལས་ཏེ་མི་གི་དཔོན་བཟུམ་སྦེ་བཟོ་ཕོ་གི་རྡོ་རིལ་རི་སྦེ་མ་གི་དམག་དཔོན་བཟུམ་སྦེ་འོང་མི་ཅིག་ད་ལྟོ་དེ་ནང་ལུ་དགེ་སློང་ལུ་སྤྲུལ། དེ་ལས་ཏེ་དགེ་སློང་གཞོནམ་དེ་ལས་ཏེ་བསོད་སྙོམས་ཧང་མི་སྦེ་ཨ་ནི་བཟུམ་གྱི་རྣམ་འགྱུར་མ་འདྲཝ་མ་འདྲཝ་རྣམ་པ་མ་འདྲཝ་མ་འདྲཝ་ལེ་ཤ་ཐོན་དོ། ཏེ་ཐད་རི་བ་རི་ར་རྒྱལཔོ་གེ་སར་རྒྱལཔོ་འདི་ང་བཅས་ཆ་ཁྱབ་ཀྱི་ཉམས་སད་ནི་གི་དོན་དག་ལུ་ང་བཅས་ཆ་ཁྱབ་ཀྱི་ཕོ་ཚོད་བལྟ་ནི་གི་དོན་དག་ལུ་ད་ཨ་ནི་སྦེ་བྱོན་བྱོནམ་ཨིན་མས་ཟེར་མི་གི་ཐུགས་བཞེད་གནང་རུང་མོ་གིས་མནོ་བསམ་བཏང་སུ་ཅིག་རུང་ར་མོ་གིས་རྩ་ལས་ར་ངོ་མ་ཤེས་པའི་གི་ཚུལ་གྱིས་སྦེ་འབད་ཞིནམ་ཏེ་ལོ་རྒྱུས་འདི་ཚུ་ཕར་དང་ཚུར་སླབ་སྟེ་གི་སྦེ་དེ་ལས་ཏེ་ཇ་འདི་ཚུ་གསོལ་ཇ་འདི་ཚུ་དྲངས། དེ་ལས་ཏེ་ལོ་རྒྱུས་འདི་ཚུ་དེ་ལས་ཏེ་རིམ་པ་བཞིན་དུ་གི་སྦེ་ད་ཨ་ནི་སྦེ་སླབ་ད་ལུ་ཏེ་དགེ་སློང་འདི་གིས་སླབ་ཨིན་ཟེར་སླབ་མས། ད་ཁྱེད་ཀྱི་ནང་ལུ་ད་ཨ་ནི་སྦེ་བལྟཝ་ད་ལུ་དེ་ལས་ཏེ་མི་བཟང་པོའི་གི་མི་ཕྱུག་པོའི་གི་སྡོད་སའི་གི་ས་གོ་བཟུམ་ཅིག་ཨིན་ར་འདྲཝ་ཅིག་འདུག་ཟེར། དེ་ནང་ལུ་ད་ཆ་ཁྱབ་ཀྱི་དོན་དག་ལུ་སྐུ་རིམ་བཏང་ནི་རེ་ཆོ་ག་ལྷག་ནི་རེ་ད་ཨ་ནི་བཟུམ་མེད་ག་ཟེར། ད་ཨ་ནི་བཟུམ་མཛད་དགོ་པས་པ་ཅིན་ཏེ་ང་ལུ་བཀའ་གནང་ཟེར། ཏེ་ང་དགེ་སློང་བསོད་སྙོམས་ཧང་གཡུས་བཤལ་སྡོད་མི་ཞག་གསུམ་དེ་ཅིག་ང་གིས་དེ་ནང་སྡོད་སྦེ་ཏེ་ང་གིས་ཕྱག་ཞུ་གེ་ཟེར། ད་ཨ་ནི་སྦེ་སླབ་ད་ལུ་ཏེ་ཡུམ་འགོག་བཟའ་ལྷ་མོ་འདི་གིས་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། དགེ་སློང་བུ་ཚུ་དགེ་སློང་གཞོནམ་ཁྱོད་གི་ལོ་རྒྱུས་ཅིག་དེ་ལེགས་ཤོམ་ཨིན་པས་ཟེར། དེ་ནང་ལུ་སྡོད་མི་འདི་ཏེ་མི་སྦོམ་ར་སྦོམ་ཟེར། གླིང་གེ་སར་རྒྱལ་པོའི་གི་སྐུ་ཚ་བོ་དེ་ལས་གི་གཟིམ་ཆུང་སྲས་དགྲ་ལྷ་རྩེ་རྒྱལ་ཟེར་མི་འདི་བཞུགས་ས་འདི་དེ་ནང་ཨིན་ཟེར། ད་ཨ་ནི་གི་འདི་ཁོ་གི་དོན་དག་ལུ་ཏེ་རིམ་གྲོ་དང་ཚེ་བསྲིང་ནི་གི་ཏེ་ཨ་ནི་འབད་དགོཔ་ལེ་ཤ་ཡོད་པས། ཏེ་ད་རིས་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་འགྲིག་ཅི་ཨིན་ཟེར། ད་དེ་འདི་དངུལ་ཆུ་ཁྲོ་རྫོང་གི་ནང་ན་བྱོན་གེ་ཟེར་བ་ཅིན་ཏེ་ག་གིས་མ་ཤེས་པས། དེ་ལས་ཏེ་གཙང་ཐང་འཁྱིད་དེ་གི་སྦེ་དེ་ལས་ཕོ་བྲང་ནང་ལུ་གདན་དྲངས་ཡི་ཟེར་ཨིན་པས་ལགས། ད་ཏེ་གཉིས་ཆ་ར་གིས་གཉིས་ཆ་ར་ངོ་མཁྱེན་ས་ཅི་རུང་ར་ཏེ་མི་མཁྱེན་མི་གི་ཚུལ་གྱིས་སྦེ་ད་ཨ་ནི་གི་ལྷ་ཁང་སྣང་བ་ཀུན་བཟང་འོད་འབར་ཟེར་ཡོད་ཟེར་མས། ད་ཨ་ནི་གི་ནང་ན་ལུ་དེ་ལས་ཏེ་ཞུ་སྐྱེལ་འབད་ཞིནམ་ཏེ་དེ་ལས་ཏེ་འཚོ་བ་བསོད་སྙོམས་འདི་ཚུ་མ་བཏུབ་བཏུབ་སྦེ་ཁོང་ར་ཡུམ་གཉིས་ཀྱིས་དེ་ལས་ཏེ་རྒྱ་ཚ་ཞལ་དཀར་གྱི་ཏེ་ཡུམ་སྲས་རྒྱ་ཚ་ཞལ་དཀར་གྱི་ཨམ་ཨིན་མས། ཏེ་སྲས་དགྲ་ལྷ་རྩེ་རྒྱལ་གྱི་ཡུམ་དང་གེ་སར་རྒྱལཔོ་ཁོ་རའི་གི་ཡུམ་གཉིས་ཀྱིས་སྦེ་ཞབས་ཏོག་མ་བཏུབ་བཏུབ་སྦེ་ཞུ་སྦེ་ད་ཨ་ནི་སྦེ་ཏེ་ནང་ན་གི་གསུང་གྲོས་འདི་ཚུ་ཞིབ་ཆ་སྦེ་ཏེ་མ་བཏུབ་བཏུབ་སྦེ་ཏེ་གནང་སྟེ་གི་སྦེ་དེ་སྦེ་བཞུགས་ཅི་ཨིན་ཟེར་ཨིན་པས། ད་དེ་གི་སྐབས་ལུ་ཕྱི་ཁ་ལས་མར་སྡོད་མི་གི་ཕྱག་ཞུ་མི་དང་ལཱ་འབད་མི་འདི་ཚུ་གིས་ད་དགེ་སློང་ཅིག་མཆོད་གནས་ཅིག་ཏེ་དེ་ནང་ལུ་ཆོས་ཧ་བ་འོང་ཡི་ཟེར་ཨ་ནི་བཞུགས་ཡི་ཟེར་མི་གི་ལོ་རྒྱུས་མ་གཏོགས་ཅིག་ལུ་དེ་ལས་ཏེ་ག་ཅི་ཨིན་ན་ར་མ་ཤེས་པས་ཟེར་ཨིན་མས་ལགས། ད་ཨ་ནི་སྦེ་ཞག་བདུན་ཏེ་གེ་སར་རྒྱལཔོ་འདི་ད་ཨ་ནི་ནང་ལུ་ཏེ་ཁོང་ཡུམ་གཉིས་དང་སྲས་དགྲ་ལྷ་རྩེ་རྒྱལ་དང་གཅིག་ཁར་ལུ་ ད་ཨ་ནི་སྦེ་ཕོ་བྲང་འདི་ནང་བཞུགས་ཅི་ཟེར་ཨིན་པས་ལགས། ད་ནམ་ཅིག་ཚར་ཅིག་འབདཝ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་ཁོང་ཡུམ་སྲས་གཉིས་དང་འདི་ཚུ་ལུ་དེ་སྦེ་བཀའ་གནང་ཡི་ཟེར་ཨིན་པས་ལགས། ད་ད་འབདན་ཁྱེད་ཆ་ཁྱབ་ཀྱིས་ང་གིས་ནམ་ཅིག་གི་ཚེ་ང་ར་གེ་སར་རྒྱལཔོ་ངོ་མ་སྦེ་མ་ཐོན་ཚུན་ཚོད་ཀྱི་ནང་འཁོད་ལུ་ཁྱེད་ཆ་ཁྱབ་ཀྱིས་ད་ལྟོ་བཟུམ་སྦེ་ར་སྡོད་དགོ་སྨ་རེ་ཟེར། ང་གེ་སར་རྒྱལཔོ་མཐོང་མི་གི་ལོ་རྒྱུས་རྣམ་ཅོ་གིས་གོ་བའི་ལོ་རྒྱུས་འདི་གཏམ་འདི་ཕུད་རྡོག་ཅིག་ར་སླབ་ནི་མི་འོང་། དམ་དམ་སྦེ་ཁྱེད་ཀྱིས་སྲུང་དགོ་སྨ་རེ་ཟེར། ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཞག་15་དེ་ཅིག་གི་ནང་འཁོད་ལུ་ད་ཨ་ནི་ཕོ་བྲང་སེང་འབྲུག་སྟག་རྩེ་གི་ནང་ན་ལུ་ང་གེ་སར་རྒྱལཔོ་སྐུ་ངོ་མ་སྦེ་ཏེ་བྱོན་ནི་ཨིན་ཟེར། ད་ཨ་ནི་སྦེ་ལོ་རྒྱུས་འདི་ཚུ་གསུངས་ཡི་ཟེར་ཨིན་པས་ལགས། དེ་ལས་དེ་དང་གཅིག་ཁར་སྦེ་དེ་ལས་ཏེ་གླིང་གེ་སར་རྒྱལཔོ་འདི་གིས་འདན་མ་བྱང་ཁྲ་དང་མཇལ་ཁ་གནང་། དེ་ལས་ཏེ་དགུང་ཞག་གཅིག་ད་ཨ་ནི་འདན་མ་བྱང་ཁྲ་གི་དེ་ལས་ཏེ་རྫོང་ནང་ལུ་དེ་ལས་བཞུགས་ཅི་ཟེར་ཨིན་པས་ལགས། དེ་གི་སྐབས་ལུ་འདན་མ་ལུ་དེ་ལས་ཨ་ནི་སྦེ་ལོ་རྒྱུས་འདི་ཚུ་ཆ་ཚང་ཅིག་གསུངས་སྦེ་ཏེ་གསང་བཞག་དགོ་པའི་གི་ལོ་རྒྱུས་ད་ཨ་ནི་འདི་ཚུ་གནང་སྦེ་འབད་ཞིནམ་དེ་ལས་ཏེ་གེ་སར་རྒྱལཔོ་འདི་ཨ་ཁུ་སྤྱི་དཔོན་ལུ་དེ་གི་སྐབས་ཀྱི་ལོ་རྒྱུས་འདི་ཚུ་གསུང་ར་མ་གསུང་། ཨ་ཁུ་སྤྱི་དཔོན་གྱི་ལུ་ཏེ་སྐུ་དངོས་སྟོན་ར་མ་སྟོན་ཟེར་ཨིན་མས་ལགས། འདན་མ་བྱང་ཁྲ་གིས་ཤེས་ཅི་ཟེར་མས། དེ་ལས་ནཱ་ལས་རིམ་པ་བཞིན་དུ་གི་སྦེ་འབད་ཞིནམ་དེ་ལས་ཏེ་འདན་མ་བྱང་ཁྲ་གི་བཀའ་བློན་འདན་མ་བྱང་ཁྲ་གི་ཕོ་བྲང་རྫོང་འདི་ནང་ལས་སྦེ་འབད་ཞིནམ་དེ་ལས་ཏེ་ནཱ་ལས་མར་ད་རི་མོ་བཞི་བདའ་ཟེར་ས་གོ་ཅིག་འདུག་མས། ཨ་ནི་ལས་མར་སྦེ་མར་བལྟ་སྟེ་གི་སྦེ་དེ་ལས་ཏེ་བྱོན་ཅི་ཟེར་ཨིན་མས་ལགས། ད་དེ་ལས་ཨ་ནཱ་ལས་འགོ་བཙུགས་ཏེ་གི་སྦེ་དེ་ཚེ་ནུབ་མོ་ལས་འགོ་བཙུགས་ཏེ་གི་སྦེ་ཏེ་ཡར་ད་གླིང་གི་ས་གོ་ནང་ལུ་ད་བྱང་དང་གླིང་གི་ས་གོ་གི་ནང་ལུ་དེ་ལས་ཏེ་བདུད་ཀྱི་དམག་འདི་ཚུ་ད་ཨ་ནཱ་ལུ་ལྷོད་ཡོད་དོ་མས། ད་བདུད་ཀྱི་དམག་འདི་ཚུ་ཨ་ནཱ་ལུ་ཏེ་སྒར་བཏབ་ཡོད་མི་འདི་ནང་ལུ་ཏེ་གེ་སར་རྒྱལཔོ་ཁོ་ར་ཡར་བྱོན་མི་ཤུལ་ཞག་10་ཐམ་དེ་ཅིག་ཨ་ནཱ་ལུ་ཏེ་བདུད་ཀྱི་དམག་འདི་ཚུ་དང་གཅིག་ཏེ་སྐུ་མཉེལ་གནང་སྦེ་ངལ་འཚོ་སྦེ་ཨ་ནཱ་བཞུགས་ཅི་ཟེར་ཨིན་པས་ལགས། དེ་ལས་ད་གནམ་ལོ་ཆུ་ཕོ་ཁྱི་ཧོར་ཟླ་དེ་ལས་ཏེ་ཚེས་5་ཡི་ཉིནམ་ལུ་ད་ཨ་ནི་དེ་ལས་ཏེ་ད་ཨ་ཁུ་ཁྲོ་ཐུང་བྲོ་འབད་ནི་འདི་ཨ་ནཱ་ལས་འགོ་བཙུགསཔ་ཨིན་མས་ལགས། སྲིད་པ་འཁོར་བའི་རོ་རྫོང་ཟེར་ཨ་ནི་ཨ་ཁུ་ཁྲོ་ཐུང་གི་ཕོ་བྲང་གི་ཨ་ནི་གི་ཏེ་ས་གོ་ནང་ལུ་ཏེ་རྒྱས་ཤིང་རྒྱས་སྦེ་ཡར་བྱང་གི་སྐབས་ལུ་ཐོན་ཡི་ལགས། ད་ཨ་ནི་གི་གདོང་ཁ་ལུ་དེ་ལས་ཏེ་ཆུ་ཡོད་ཟེར་མས། གནམ་མེད་ས་མེད་ཆུ་སྦོམ་སྦེ་ཆུ་གིས་བཀང་། དེ་ལས་ཏེ་ཤིང་དང་ནགས་ཚལ་དགའ་ཏོག་ཏོ་སྦེ་ཡོད་ཟེར་མས། ཨ་ནི་གི་སྦོ་ལོགས་ཁ་ལུ་དེ་ལས་ཏེ་བདུད་ཀྱི་དམག་འདི་རུ་གསུམ་སྦེ་དེ་ལས་ཏེ་སྡེ་ཚན་གསུམ་སྦེ་བགོ་ཞིནམ་ལས་གཡས་ཀྱི་རུ་འདི་ཏེ་གཡས་རུ་འདི་ཏེ་རྒྱ་གར་མ་ཎི་ཕ་ལ་ཟེར་མི་འདི་གིས་དམག་དཔོན་ཁོ་གིས་འབད། གཡོན་གྱི་རུ་འདི་ལྗང་སེ་ཟླ་ཁྲི་མི་འགྲུབ་ཟེར་མི་འདི་གིས་ཡར་ལས་མར་ཡང་ཁོང་གིས་ཨ་ནི་སྦེ་འཁྱིད་འོང་མས་སྨོ་ལགས། ཨ་ནི་གིས་འབད། དེ་ལས་ཏེ་སྦུག་གི་དམག་གི་རུ་སྣ་འདི་དཔའ་མོ་ཨ་སྟག་ཀླུ་མོ། ཏེ་ཀུ་ཤ་ནང་འཁྱིལ་བ་ཟེར་ཨ་ནི་སླབ་མས། ད་ཨ་ནི་མོ་གིས་འབད་ཞིནམ་ཏེ་རེ་རེ་གི་འོག་ལུ་དེ་ལས་དམག་ཁྲི་གཉིས་གཉིས་སྦེ་སྦེ་དམག་ཁྲི་6་དེ་ལས་ཨ་ནི་སྦེ་ག་ར་དེ་ལས་ཏེ་ཅོག་ར་གཅིག་སྦེ་དེ་ལས་ཏེ་ཕྱི་ཁ་གི་གོ་ལ་འདི་ཚུ་དེ་ལས་ཏེ་ཧོནམ་སྦེ་དེ་ལས་ཏེ་ག་ཅི་ལོ་སྐེད་པ་ལས་ཀྱི་བཏགས་ནི་གི་མགུ་ཏོ་ཁ་གི་དར་ཨ་ནི་འདི་ཚུ་ག་ར་ཅོག་ར་གཅིག་སྦེ་སྦེ་དེ་ལས་གཟུགས་ཁ་ལུ་དེ་ལས་ཏེ་དུང་མདའ་ཨ་ནི་འདི་ཚུ་50་རེ་50་རེ་དེ་ལས་ཏེ་དམག་འདི་ཚུ་ལུ་ད་ཨ་ནི་སྦེ་འདུག་ཟེར་ཨིན་པས་ལགས། དེ་ལས་ཏེ་གཞུ་མདའ་དེ་ལས་ཏེ་འདི་ཚུ་ཏེ་ཅོག་ར་གཅིག་སྦེ་ཤམ་འདི་ཚུ་ཅོག་ར་གཅིག་སྦེ་ད་ཨ་ནི་སྦེ་འབད་ཞིནམ་དེ་ལས་ཏེ་དམག་འདི་ཚུ་གཟི་བརྗིད་ཆེ་ཏོག་ཏོ་སྦེ་ཏེ་འདྲོག་སི་སི་སྦེ་ཏེ་བྱང་གི་དམག་བྱང་ས་ཐམ་རྒྱལ་པོ་ཟེར་མི་འདི་གི་དམག་ཅོག་ར་གཅིག་སྦེ་ད་ཨ་ནི་སྦེ་ཏེ་ཆས་སྦེ་བཟོ་སྡོད་ཅི་ཟེར་ཨིན་པས་ལགས། དེ་ལས་ཏེ་དམག་གི་རུ་གསུམ་གྱིས་ད་ཨ་ནི་གི་བརྟུལ་ཞུགས་བདའ་སྟེ་གི་སྦེ་དེ་ལས་ཏེ་རྒྱལཔོ་གེ་སར་ཁོ་ར་དེ་ལས་ཏེ་ཕྱག་ཞུ་བློན་པོ་ཨ་ནུ་དཔའ་སེང་ད་དེ་ལས་ཏེ་མེ་བཟའ་དེ་ལས་ཏེ་གཞན་མི་གི་ཏེ་ཕྱག་ཞུ་མི་འདི་ཚུ་གིས་ད་རྟ་དང་ཁལ་བཀལ་མི་འདི་ཚུ་ད་ཨ་ནི་སྦེ་རིམ་པ་བཞིན་དུ་གི་སྦེ་བྱོན་ཞིནམ་ལས་ད་ཨ་ནི་ནང་ལུ་ཏེ་སྒར་བཅགས་ཏེ་གི་སྦེ་སྒར་གྱི་སྦུག་ལུ་ར་ཏེ་ཁྲིམས་ཀྱི་གུར་ཆེན་སྔོན་པོ་ཟེར་གུར་ཧོནམ་སྦོམ་ཅིག་ཕུབ་སྟེ་མཐའ་བསྐོར་ཏེ་གི་སྦེ་མི་དྲུག་རེ་ལུ་གུར་རེ་ཕུབ་སྟེ་གི་སྦེ་ད་ཨ་ནི་སྦེ་དམག་སྒར་བཏབ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཞག་གཅིག་ཨ་ནི་སྦེ་སྡོད་སྦེ་ད་ཞག་གཅིག་དམག་སྒར་བཏབ་སྟེ་གི་སྦེ་ད་ཨ་ནི་གི་ནང་ན་ལུ་ཏེ་འབད་ང་ལས་ཏེ་ནི་གི་ནངས་པ་ཟེར་ང་ལས་ད་ཨ་ནི་གི་མགུ་ལས་མར་ལུ་ཆུ་གི་རྐ་འདི་གི་ནང་ལུ་ཁོང་གིས་དམག་རྐྱབ་སྡོད་དོ་མས། ད་ཨ་ནི་ཆུ་གི་མཇུག་འདི་ཏེ་ནཱ་ལས་ཨ་ཁུ་ཁྲོ་ཐུང་གི་རྒྱལ་ས་འདི་ཨ་ཁུ་ཁྲོ་ཐུང་གི་རྫོང་ཡོད་ས་གི་ཏེ་སྦོ་ལོགས་ཁ་ལས་མར་ལུ་ཆུ་འདི་དེ་ལས་ཏེ་གཙང་ཆུ་བཟུམ་ཅིག་ཡོད་དོ་མས། ད་ཨ་ནི་འབབ་འགྱོ་དོ་ཨིན་མོ་ནི་མས། དེ་ཟེར་འབདཝ་ད་འབད་བ་ཅིན་ཨ་རྟག་དང་མ་འདྲ་བའི་གི་ཆུ་འདི་མདོག་འགྱུར་ཏེ་གི་སྦེ་ཆུ་འདི་གནམ་མེད་ས་མེད་ཁྲག་ཁོག་ཁོག་སྦེ་དམར་སང་སང་སྦེ་དམར་དུ་དུ་སྦེ་ད་ཨ་ནི་སྦེ་ཐོནམ་མས་ཟེར་མས། དེ་ལས་དྲིམ་ཆུ་འདི་ནང་ལས་ཁྲག་རུལ་རུལ་གྱི་དྲིམ་ཤ་རུལ་རུལ་གྱི་དྲིམ་ཨ་ནི་སྦེ་གནམ་མེད་ས་མེད་མ་འདྲཝ་སྦེ་མནམ་ཨིན་པས་ཟེར་སླབ་མས་ལགས། ག་ཅི་ཨིན་ན་ཟེར་མནོ་སྟེ་དེ་སྦེ་ར་སྡོད་ཡི་ཟེར་མས། ཞག་གཉིས་སོངམ་ད་འབད་བ་ཅིན་དེ་ལས་ཏེ་ཆུ་འདི་གི་ནང་ལས་མར་ལུ་དོ་རུང་ཏེ་རྟ་གི་རོ་ཡོདཔ་ལུ་ནོར་ཡོདཔ་ལུ་མི་ཡོདཔ་ལུ་རོ་ཁྱི་ཡོདཔ་ལུ་ར་དང་ལུག་ཏེ་སེམས་ཅན་མ་འདྲཝ་མ་འདྲཝ་གི་རོ་འདི་རོ་ཟེརཝ་ཅིག་ཏེ་ཨ་ནི་ཆུ་འདི་གིས་དེ་ལས་ཏེ་འབག་འོངམ་མས་ཟེར་སླབ་མས། ཏེ་རོ་ལ་ལུ་ཅིག་དེ་ལས་ཆུ་གི་མཐའ་མ་ལུ་ཆུ་གི་རླབས་ཀྱིས་སྦེ་ཕར་བཏོན་བཏང་། དེ་ལས་ཏེ་དེ་ལུ་ཏེ་བྱ་གི་བྱ་ནེའུ་ལི་ལོ་ཆུ་བྱ་ལོ་བྱ་རོག་ཨ་ནི་འདི་ཚུ་གིས་ཏེ་བཟའ་ཤ་མ་འདྲཝ་མ་འདྲཝ་སྦེ་ཕར་གཏོར་གནམ་མེད་ས་མེད་འདྲོག་སི་སི་སྦེ་སྐད་ཟིང་སི་སྦེ་ཏེ་བཟོ་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་ཚར་གཅིག་འབདཝ་ད་ལུ་ད་ཨ་ནི་ནང་ལས་ཏེ་དང་ཕུ་བཟུམ་ཅིག་འབད་བ་ཅིན་ཏེ་ད་རེས་ནངས་པ་ཆུ་རང་རང་སོ་སོ་གི་ས་ཁོངས་ནང་འདུག། དང་ཕུ་འབད་བ་ཅིན་ཏེ་རྒྱལ་པོའི་གི་གསོལ་མཆོད་འོང་མི་ཟེར་ཏེ་མཆོད་འོང་མི་ར་མི་སྟོང་ཕྲག་སྟོང་ཕྲག་སྦེ་དེ་གི་དཔོན་ར་བསྐོས་འདུག་པ་སྨོ་ལགས། ད་ཨ་ནི་ནང་ལས་ཆུ་ལེན་མི་འདི་ཚུ་དེ་ལས་ཏེ་ཆུ་གི་སྲུང་སྐྱོབ་འདི་ཚུ་གིས་ཏེ་བལྟཝ་ད་ཏེ་ཨ་ནི་སྦེ་ཆུ་འདི་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ཚར་གཅིག་བ་ཚར་གཅིག་འདྲོག་སྦེ་ད་ཨ་ནི་སྦེ་སྡོད་དེ་གི་སྦེ་དེ་ལས་ཏེ་ཆུ་འདི་ཆུ་ར་ཨོ་མ་ཧོ་མ་ཏེ་ཨ་ནི་སྦེ་ལུས་ཏེ་གི་སྦེ་ཞག་བཞི་ཙམ་ཅིག་བར་ན་ཁོ་ལུ་ཏེ་ཁོང་གིས་ཆུ་ལེན་པར་འགྱོ་མ་ཧོམ་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་དེ་ལས་ཏེ་ལོ་རྒྱུས་འདི་ཚུ་རིམ་པ་བཞིན་དུ་གི་སྦེ་དེ་ནང་གི་དཔོན་འདི་ཨ་ཁུ་ཁྲོ་ཐུང་འབད་ནི་འདི་གིས་ཏེ་ཨ་ཁུ་ཁྲོ་ཐུང་ལུ་ཏེ་ཞུཝ་ད་ལུ་ཏེ་ཨ་ཁུ་ཁྲོ་ཐུང་གིས་སླབ་ཨིན་ཟེར་སླབ་མས། ཡ་ལུང་པའི་གི་ཕུ་འདི་ནང་ལུ་མི་ལྟས་ངན་བཀྲ་མ་ཤིསཔ་སྡེ་ཚན་ཅིག་མཐོང་འདུག་ཟེར་གི་ཏེ་ལོ་རྒྱུས་གོ་ཡི་ཟེར། ད་འདི་ག་ཟེར་མི་འདི་ཨིན་ན་ཟེར་གུ་ཟེར་མི་འདི་ཨིན་ན་ཟེར། ཨ་ནི་གི་གཏམ་དང་ལོ་རྒྱུས་ཅིག་དྲི་བ་བཏང་དགོ་པས། ཁྱེད་ཆ་ཁྱབ་ཀྱི་གྲལ་ཁ་ལས་ཅིག་ཐོན་ཤིག། ཅིག་ཨ་ནི་རྟ་ཁ་ལུ་ཞོན་ཏེ་གི་སྦེ་ཏེ་བལྟ་སོང་ཟེར་ཨ་ནི་སླབ་ད་ལུ་ག་ར་ནང་ལས་ང་གིས་ཕྱག་ཞུ་གེ་ཟེར་སླབ་མི་གི་ཁས་བླངས་སྦེ་ཏེ་ཕུད་རྡོག་ཅིག་ར་དེ་ལས་ཏེ་ཐོན་མ་ཧོམ་ཟེར་སླབ་མས། ཏེ་དེ་གི་སྐབས་ལུ་ཡབ་སེང་བློན་འདི་སེང་བློན་གྱི་ཏེ་མིང་དེ་ལས་སེང་གེ་སེང་བློན་གངས་མ་རི་རྒྱལ་ཟེར་ཏེ་མིང་གངས་མེད་གོང་མེད་སྦེ་བཏགས་ཏེ་མས། ད་ཨ་ནི་གི་མནོ་བསམ་བཏང་ཡི་ཟེར་མས། ཝའི་ག་ཅི་ཨིན་ན་ཏེ་འདི་ནང་ལུ་ཧེ་མ་འོང་ནི་མེད་པའི་གི་གནམ་སྟོང་ལངས་སི་སི་སྦེ་ཆུ་རུད་ག་ནི་མེད་པའི་གི་དྲོ་པ་ཉིམ་ཤར་ཡར་སྒང་ལས་ལུང་པའི་གི་ཕུ་ནང་ལུ་དམག་ཨ་ནི་སྦེ་ཁྱབ། ཏེ་གནམ་མེད་ས་མེད་སྟོབས་ཆེ་དྲགས་སྦེ་ཡོད་མི་ཅིག་འདི་འདུག་ཟེར། འདི་ག་ཅི་ཨིན་ན་ཟེར་དོགས་པ་ཟ་སྡོད་དོ་ན་ར་ཏེ་ཁོ་རའི་གི་ཨ་ནི་སྦེ་སྡོད་དོ་ན་ར་འབད་བ་ཅིན་དེ་ལས་ཨ་ཁུ་ཁྲོ་ཐུང་འདི་གིས་ཏེ་ལྟ་བར་འགྱོ་བ་ཅིན་ཁྱོད་ར་གིས་མེན་ཡབ་སེང་བློན་འདི་གིས་ཨ་ནི་མནོ་བསམ་བཏང་སྦེ་དེ་ལས་ཏེ་སེང་བློན་འདི་གིས་ཨ་ཁུ་ཁྲོ་ཐུང་ལུ་ཏེ་ཁོང་གཉིས་རྩ་ལས་མི་འཆམ། ཏེ་ནུས་པ་འདི་ཨ་ཁུ་ཁྲོ་ཐུང་ཆེ། ཏེ་ཨ་ནི་འབད་ནི་འདི་གིས་ཏེ་དེ་འབད་རུང་ར་སེང་བློན་འདི་གིས་ཏེ་ལྟ་བར་འགྱོ་བ་ཅིན་ཏེ་ཁྱོད་ར་ལྟ་བར་འགྱོ་ནི་ཨིན་མས་མེན་ན་ཟེར། ཁྱོད་ཀྱིས་བལྟ་རུང་ཏེ་ཁྱད་མིན་ནུག་མེན་ན་ཟེར་ཨ་ནི་སྦེ་སླབ་མས། ད་དེ་ལས་ཁྲོ་ཐུང་འདི་དགོངསམ་ཁྲེལ་ཡོད་ཤུལ་དེ་ལས་ཨ་ཁུ་ཁྲོ་ཐུང་གིས་ཡབ་སེང་བློན་ལུ་དེ་ལས་ཏེ་དོ་རུང་གྲོགས་འབད་ནི་གི་མནོ་བསམ་བཏང་ཞིནམ་ལས་དེ་སྦེ་འབད་བ་ཅིན་དེ་ལས་ཏེ་ང་དང་ཁྱོད་ཁྱད་པར་ག་ནི་མིན་འདུག། ཁྱོད་རོགས་རྒཔོ་ཁྱོད་སོང་ཤིག་ཟེར། དེ་གི་ཁག་འདི་ཁྱོད་ཀྱིས་ཐེག་འོང་ནི་མས། ཁྱོད་ཀྱིས་འབད་ཚུགས་འོང་ནི་མས་ཟེར། ད་ཨ་ནི་སྦེ་ཁྱོད་སོང་ཟེར་བཀའ་གནང་མི་ཤུལ་དེ་ལས་ཏེ་རྟ་ཅིག་ཁ་ལུ་དེ་ལས་ཏེ་རྟ་ཅིག་བཀལ། དེ་ཁ་ལུ་ཏེ་གདན་སྒ་ས་འདི་ཚུ་རྐྱབ་སྦེ་ཤུལ་དེ་ལས་ཏེ་ཡབ་སེང་བློན་འདི་དེ་ལས་ཏེ་འགྱོ་དགོ་པའི་གི་བཀོད་རྒྱ་བཟུམ་ཅིག་སྦེ་དེ་ལས་ཨ་ཁུ་ཁྲོ་ཐུང་གིས་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་ར་ནཱ་བཞག་ད་གེ་ལགས།